ཤེས་བྱའི་མཁའ་ལ་མཁྱེན་རབ་དཀྱིལ་འཁོར་རྒྱས། མཛད་པའི་འོད་སྟོང་གདུལ་བྱའི་གླིང་ལ་འཕོ། རྒྱལ་བའི་བསྟན་པ་ཀུན་ནས་གསལ་མཛད་པའི། བཀའ་བརྒྱུད་རིན་པོ་ཆེ་ལ་ཕྱག་འཚལ་ལོ། མེ་ཏོག་ཟླ་མཛེས་པདྨའི་བླ་མ་ནི། ཐུབ་པའི་སྤྱན་སྔར་ཟླ་འོད་གཞོན་ནུར་གྱུར། གངས་རིའི་ཁྲོད་དུ་དགེ་སློང་འཚོ་བྱེད་དུ། རྒྱལ་བའི་ལུང་བསྟན་ཁྱོད་ལ་ཕྱག་འཚལ་ལོ། ཟེར་ད་ནཱ་ལས་མར་ཆོས་རྗེ་དྭགས་པོ་རིན་པོ་ཆེ་གི་ཏེ་ད་རྣམ་ཐར་གྱི་འཕྲོ་མཐུད་ལ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཀྱི་ནང་གསེས། ད་ཆོས་རྗེ་དྭགས་པོ་རིན་པོ་ཆེ་ཁོ་ར་ང་བཅས་ར་སྤྱི་ལོ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་སྤྱི་ལོ་1879ལུ་སྐུ་འཁྲུངས་ནུག་ལགས། ད་རྣམ་ཐར་གཞན་འདི་ཚུ་ནང་མཇལཝ་ད་ལུ་ད་ང་བཅས་ར་རབ་བྱུང་འབད་བ་ཅིན་ད་རབ་བྱུང་དང་པོ་གི་གནམ་ལོ་ས་ལུག་ལུ་འཁྲུངས་འཁྲུངསམ་ཨིན་པས་ལགས། ད་ད་རེས་ནངས་པ་ང་བཅས་ར་མི་སྡེ་གི་བརྡ་བརྒྱུད་ནང་ཨིན་རུང་འདྲ། དེ་ལས་ཏེ་རྒྱལ་ཡོངས་ཀྱི་གནས་ཚད་ཀྱི་ཐད་ལས་ཕར་དེ་ལས་གསལ་བཤད་འབད་མི་འབད་རུང་འདྲ། ཨ་ནི་གནམ་ལོ་དང་སྤྱི་ལོ་འདི་མ་པ་ལས་སོ་སོ་སྦེ་མི་ཕྱེ་ལགས། ཨ་ནི་གིས་ག་ཅི་གིས་སྟོནམ་སྨོ་ཟེར་བ་ཅིན་ལོ་རྒྱུས་འདི་སླབ་དགོ་པ་ལུ་ལོ་རྒྱུས་ལུ་ཨ་ཙི་ཙི་ལེགས་ཤོམ་སྦེ་ཞིབ་ཆ་སྦེ་མ་བལྟ་བའི་གི་སྐྱོན་ཅིག། ཏེ་ད་རུང་གཞན་འདི་ཚུ་ལུ་འདི་གནམ་མེད་ས་མེད་ཞུ་དགོཔ་མིན་ནུག། ད་ང་བཅས་ར་ལྟ་བུ་ན་བུ་ཨ་ནི་སྦེ་གསལ་བཤད་འབད་སྡོད་མི་འདུག་པ་སྨོ་ལགས། ད་མི་སྡེ་བརྡ་བརྒྱུད་ཀྱི་ཐོག་ལུ་འདྲ་འབད་རུང་འདྲ། རྒྱལ་ཡོངས་གནས་ཚད་ཀྱི་ཏེ་ད་ང་བཅས་ར་ཡར་ལས་ཕར་ཏེ་བི་བི་ཨེསི་ལོ་ཨ་ནི་འདི་ཚུ་གི་ཐོག་ལུ་འབདཝ་ད་ལུ་ཡང་ཏེ་དེ་ནང་ལུ་ལོ་རྒྱུས་གསུང་མི་འདི་ཚུ་གིས་ཞིབ་ཆ་སྦེ་ཏེ་ཨ་ནི་གནམ་ལོ་དང་སྤྱི་ལོ་གི་ཁྱད་པར་འདི་ཚུ་ཕྱེ་སྟེ་གི་སྦེ་འབད་བ་ཅིན་ཏེ་མི་གཞན་གྱིས་ཨ་ནི་གི་རྗེས་སུ་འབྲངས་ཏེ་གི་སྦེ་ཏེ་ཆ་བཞགཔ་མས་པ་ལགས། ད་ཨ་ནི་འདི་ཏེ་ཐབ་ཐོབ་ཐངས་འདི་ཏེ་མནོ་ཚད་དྲན་ཚད་སྦེ་ཏེ་ང་བཅས་ར་སེམས་ཁར་ག་མནོ་ཚད་ཁ་ག་འཁོར་ཚད་སྦེ་ཏེ་སླབ་འབདཝ་ད་ལུ་ཏེ་གནམ་ལོ་2022ལོ་གནམ་ལོ་2023ལོ་ཟེར་ད་ཨ་ནི་བཟུམ་ཏེ་ད་ད་རེས་ནངས་པ་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཀྱི་འགྲན་བསྡུར་ནང་འབད་རུང་ཡང་དེ་སྦེ་ར་ཨིན་མས་ལགས། ད་དུས་ཅི་གནམ་ལོ་2023ཟེར། གནམ་ལོ་ལུ་2000ཟེརཝ་ག་ཏེ་ཡོད། གནམ་ལོ་ཟེར་མི་འདི་ཁོ་ར་ཕར་ཏེ་རིམ་པ་བཞིན་དུ་དུས་ཅི་གནམ་ལོ་འབད་བ་ཅིན་ཆུ་མོ་ཡོས་ལོ་ཟེར། ན་ཧིང་འབད་བ་ཅིན་ཆུ་ཕོ་སྟག་ལོ་ཟེར། ད་ཨ་ནི་སྦེ་འགྱོ་ནི་མ་གཏོགས་ཅིག་པོ་དེ་ནང་ལུ་2023 24གི་ལོ་རྒྱུས་མེད་པ་ཏེ། ད་2023ཟེར་མི་འདི་ཚུ་ང་བཅས་ར་སྤྱི་ལོ། ད་རེས་ནངས་པ་ལ་ལུ་དབྱིན་ལོ་ཟེར་སླབ་མས། ཨིང་ལིཤ་གི་ལོ་ལས་དར་དོ་འབད་ནི་འདི་ལ་ལུ་ཅིག་གིས་ཕྱི་ལོ་ཟེར་སླབ་མས། ཕྱི་པའི་གི་ལོ་རྩི་ཐངས་ཨིན་ཟེར། ད་རུང་ད་རེས་ནངས་པ་འཛམ་གླིང་ཡོངས་གྲགས་ཀྱི་དབང་དུ་བཏངམ་ད་ལུ་ལོ་འདི་ཆ་མཉམ་ར་ཨ་ནི་གུ་རྩིས་འགྱོཝ་ད་ལུ་འཛམ་གླིང་སྤྱི་གི་ལོ་རྩི་ཐངས་ཅིག་སྦེ་འགྱོཝ་ད་ལུ་སྤྱི་ལོ་ཟེར་མི་འདི་འབད་བ་ཅིན་ཏེ་ངེ་གི་སེམས་ཁ་ལུ་འབད་བ་ཅིན་དེ་སྦེ་འཐད་པས་ཟེར་མནོཝ་མས་ལགས། ད་སྤྱི་ལོ་འབད་བ་ཅིན་ད་དུས་ཅི་སྤྱི་ལོ་2023ཨིན་མས་པ་ལགས། ཏེ་གནམ་ལོ་འབད་བ་ཅིན་2023ཟེར་སླབ་ནི་མི་འོང་པ་ཏེ་ལགས། གནམ་ལོ་འབད་བ་ཅིན་ཏེ་དུས་ཅི་གནམ་ལོ་ཆུ་མོ་ཡོས་ལོ་ཟེར། ཡང་ན་གནམ་ལོ་ཡོས་ལོ་ཟེར་སླབ་རུང་བཏུབ་པས་ཚུར་བསྡུ་བ་ཅིན། ད་དེ་ལས་དཔེར་ན་ལུ་རུང་ད་རེས་ནངས་པ་ང་བཅས་ཀྱི་ད་ནང་པའི་གི་ད་འབྲུག་རྒྱལ་ཁབ་ནང་གི་ནང་པའི་གི་ཆོས་འདི་ཏེ་ད་ཡར་ལས་འགོ་རུང་འདྲ་མར་ལས་འགོ་རུང་འདྲ་རྒྱ་གར་འཕགས་པའི་ཡུལ་ལས་ཡར་ཐད་ཀར་དུ་ང་བཅས་ཀྱི་འབྲུག་ལུ་དར་དརཝ་མིན་འདུག་པ་ཏེ་སྨོ་ཤིག། ཆ་མཉམ་ར་ཏེ་རྒྱ་གར་ནང་ལས་ཡར་བོད་ལུ་དར་བོད་ལས་ཡར་ནཱ་འབྲུག་ལུ་དར་དརཝ་ཙང་ཙང་ཨིན་མས། ད་ཨ་ནི་འབདཝ་ད་རུང་བོདཔ་འདི་ཚུ་གི་ལོ་རྒྱུས་འདི་ཚུ་བཤདཔ་ད་ལུ་ཏེ་གནམ་ལོ་འབད་བ་ཅིན་དུས་ཅི་ཏེ་ད་ར་ག་ཅི་ལོ་ཆུ་མོ་ཡོས་ལོ་ཨིན་ཟེར། དེ་ལས་རང་ཁོང་རང་སོ་སོ་གི་རུང་སྟོན་པའི་གི་འདས་ལོ་འབད་བ་ཅིན་ཨ་ནེམ་ཅིག་ཨིན་ཟེར། བོད་ཀྱི་རྒྱལ་ལོ་འབད་བ་ཅིན་ཨ་ནེམ་ཅིག་ཨིན་ཟེར་རུང་ཕར་ལོ་རྒྱུས་ཁ་གསལ་སྦེ་ཁོང་གིས་བརྡ་བརྒྱུད་འདི་ཚུ་ནང་ལུ་སླབ་ནི་འདུག་པ་ལགས། ཏེ་དེ་ཚུ་ལུ་ཡང་ཨ་ཙི་རེ་བལྟ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ད་རང་གིས་མ་ཤེས་མི་འདི་རོགས་ལས་དྲི་དགོ་མི་འདི་འཇིག་རྟེན་ཀུན་གྱི་ཆོས་ཉིད་མས་པ། ཏེ་རང་གིས་མ་ཤེས་རོགས་ཀྱིས་སླབ་མི་འདི་ཆ་མ་བཞག་འབད་བ་ཅིན་དེ་ལས་ཏེ་ད་སྤྱིར་བཏང་ང་བཅས་ར་ཧ་མ་གོ་མི་ཚུ་གིས་ཉནམ་ད་འདི་ཁྱད་མིན་འདུག་ལགས། ཏེ་རོགས་ཨ་ཙི་ཙི་ཤེས་མི་གིས་བལྟ་བ་ཅིན་ཨའོ་ད་ནི་འབྲུགཔ་འདི་ཚུ་གིས་ཏེ་ལོ་ཡི་གི་ལོ་རྒྱུས་ཁྱད་པར་ཅིག་ར་ལེགས་ཤོམ་སྦེ་མི་ཤེས་པས་ཟེར། ལྷག་པར་དུ་ཏེ་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་ནང་ལུ་གསལ་བཤད་འབད་མི་འདི་ཚུ་གིས་ཨ་ནི་འདི་ཚུ་ལུ་ཞིབ་ཞིབ་སྦེ་ཨ་ཙི་ཙི་བལྟ་དགོ་ལགས། རོགས་ཀྱི་ལུགས་སྲོལ་ལས་ག་དེ་སྦེ་སླབ་དོ་ག། རང་ལུགས་ནང་འབད་བ་ཅིན་ག་དེ་སྦེ་སླབ་ནི་ཨིན་ན། ཏེ་ག་ནི་ཚུ་ཅིག་མེད་པར་སྣང་བ་གང་ཤར་སྦེ་ལྟ་བུ་ན་བུ་ལོ་གཅིག་མེན་གཉིས་མེན། ཏེ་ད་དཔེར་ན་ང་བཅས་ཀྱི་ཏེ་ད་ལོ་རྒྱུས་འདི་ཚུ་ནང་མར་བལྟ་མས་ཏེ། གནམ་ལོ་དང་ཏེ་སྤྱི་ལོ་འདི་ཏེ་གནམ་མེད་ས་མེད་ཀྱི་ཁྱད་པར་མ་པ་ལས་ར་ཏེ་ཕྱེ་ནི་མེད་པར་ག་ཐོབ་གུ་ཐོབ་སྦེ་སླབ་འགྱོ་མི་འདི་ག་ཏེ་ལས་དར་དརཝ་སྨོ། ཨ་ནི་གསལ་བཤད་འབད་མི་ཚུ་གི་ཁ་ཐུག་ལས་ཀྱི་ཏེ་ང་བཅས་ར་ནོར་འཁྲུལ་ཨིན་པས་ལགས། ཏེ་གསལ་བཤད་འབད་མི་འདི་ཚུ་གིས་ཨ་ཙི་ཙི་སེམས་ཁར་བསྐྱེད་དེ་གི་སྦེ་དྲན་པ་བསྟེན་ཏེ་གི་སྦེ་ལོ་རྒྱུས་འདི་ཚུ་ནང་ལས་ཨ་ཙི་རེ་བལྟ། རོགས་རྒྱལ་ཁབ་ཅིག་གི་འགྲོ་སྟངས་ནང་ལུ་ག་དེ་སྦེ་བཤད་དེ་ག། ང་བཅས་ར་ནཱ་ལུ་འབད་བ་ཅིན་ག་དེ་སྦེ་བཤད་དགོ་པས། དཔེར་ན་ང་བཅས་ནཱ་ལུ་འབད་བ་ཅིན་སྟོན་པ་བཅོམ་ལྡན་འདས་ང་བཅས་འབྲུག་པའི་གི་ཏེ་ལུགས་ལས་འབད་བ་ཅིན་འབྲུག་རྩིས་ཀྱི་ལུགས་ལྟར་དུ་འབད་བ་ཅིན་སྟོན་པ་སྐུ་མྱ་ངན་ལས་འདས་ཏེ་གི་སྦེ་ལོ་3081འགྱོཝ་ཨིན་པས། རང་ལུགས་ཀུན་མཁྱེན་པདྨ་དཀར་པོ་དང་མཁས་གྲུབ་ལྷ་དབང་བློ་གྲོས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ལས་མར་བརྒྱུད་པའི་བསྟན་རྩིས་ཀྱི་ལུགས་ལྟར་དུ་འབད་བ་ཅིན་ བདག་ཅག་གི་སྟོན་པ་སྐུ་མྱ་ངན་ལས་འདས་ཏེ་གི་ལོ་3181ཟེར། ད་དེ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་མས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བཀའ་དྲིན་ཆེ་ཤོས། ད་རེས་ནངས་པ་འབྲུག་ཡུལ་སྦས་པའི་ཡུལ་ཟེར་རྩི་མི་འདི་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་བྱིན་གྱིས་བརླབས་འབད་ནི་འདི་གིས། གཞན་ནཱ་གངས་པ་ནང་གི་ས་རོ་རྡོ་རོ་དེམ་ཅིག་ནང་ལུ་ཏེ་ང་བཅས་སངས་རྒྱས་ཀྱི་ཆོས་དར་མ་ཚུགས་འོང་སྨོ་ལགས། རང་དབང་རང་བཙན་སྦེ་ཨ་ནི་བཟུམ་ཅིག་ད་ལྟོ་ནཱ་འཛམ་བུ་གླིང་རྒྱལ་ཁབ་ནང་ལུ་ཏེ་སྐད་གྲགས་ཐོན་མ་ཚུགས་འོང་ལགས། ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་ཏེ་ཞབས་ལས་བརྟེན་ཏེ། དེ་གི་ཤུལ་ཤུལ་བདའ་སྟེ་གི་བླ་མ་རྒྱལ་བ་གོང་མ་འདི་ཚུ་གིས་ཏེ་བྱིན་གྱིས་བརླབས། གདན་ས་བཅགས། ལྷག་པར་དུ་ཨོ་རྒྱན་གུ་རུ་རིན་པོ་ཆེ་གི་བཀའ་དང་དམ་ལུ་བཏགས་བཞག་པའི་གི་དེ་ལས་ཏེ་བཀའ་ཆོས་སྐྱོང་སྲུང་མ་འདི་ཚུ་གི་གྲོགས་དང་འཕྲིན་ལས་ཀྱིས་སྦེ་ཏེ་ང་བཅས་གངས་པ་ནང་གི་རྒྱལ་ཁབ་ཆུང་ཀུ་ཅིག་འདི་དེ་ལས་ཏེ་རང་བཙན་སྦེ་ཏེ་ནང་པ་སངས་རྒྱས་པའི་གི་ཆོས་དར་བའི་གི་རྒྱལ་ཁབ་གཙང་མ་གཙང་རྐྱང་ཅིག་ད་རེས་ནངས་པ་ག་ཏེ་ར་བཞག་སྟེ་འབད་ས་ཅིག་རུང་རྒྱལ་ཁབ་ཅིག་ནང་པའི་གི་རྒྱལ་ཁབ་ཨིན་ཟེར་མཛུབ་མོ་བཙུགས་ས་ཅིག་མིན་འདུག་པ་ཏེ། ད་ང་བཅས་ཀྱི་འབྲུག་རྒྱལ་ཁབ་ཅིག་དེ་རུང་གཞན་ག་གིས་ང་བཅས་ནཱ་འབྲུག་པ་གིས་འདི་མི་ཤེས་པས་མང་ཤོས་ཅིག་གིས། དེ་འབདཝ་ད་རུང་ཕྱིའི་རྒྱལ་ཁབ་ཀྱི་མི་འདི་ཚུ་དང་གཅིག་ཁར་འབྲེལ་བ་འཐབ། ལོ་རྒྱུས་སླབ་སྦེ་ཏེ་ཉནམ་ད་ལུ་ཨའོ་ད་རུང་ད་རེས་ནངས་པ་ཏེ་ད་ཆོས་ལྡན་གྱི་རྒྱལ་ཁབ་གཙང་མ་འདི་འབྲུག་རྒྱལ་ཁབ་ཅིག་ཨིན་པས་ཟེར། རྒྱལ་པོ་ཡང་ཆོས་ལྡན་གྱི་རྒྱལཔོ། མི་སེར་ཡང་ཆོས་ལྡན་གྱི་མི་སེར། ཏེ་ད་ས་རྡོ་རི་བྲག་ཐམས་ཅད་ཏེ་ད་ཆོས་ཀྱིས་བྱིན་གྱིས་བརླབས། ལྷག་པར་དུ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་ས་གནས་ཟེར་ཏེ། ད་ཨོ་རྒྱན་གུ་རུ་རིན་པོ་ཆེ་མོན་བུམ་ཐང་ལུ་ཏེ་དུས་རབས་བརྒྱད་པའི་ནང་བྱོན་ནུག་ལགས། ཨ་ནི་འབདཝ་ད་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་གི་སྦེ་ལོ་1213དེ་ཅིག་འགྱོཝ་ཨིན་པས། ཨ་ནི་འདི་ཚུ་ཡང་ང་བཅས་ཀྱིས་སེམས་ཁར་བཞག་དགོ་ལགས། ཨོ་རྒྱན་གུ་རུ་རིན་པོ་ཆེ་འཁྲུངས་མི་གི་འཁྲུངས་ལོ་དང་འདས་པའི་གི་འདས་ལོ་འདི་མ་རྩི་རུང་ཁྱད་མིན་ནུག། ད་ཁག་ཆེ་ཤོས་འདི་ཨོ་རྒྱན་གུ་རུ་རིན་པོ་ཆེ་ང་བཅས་འབྲུག་ལུ་བྱོན་ཏེ་ལོ་ག་དེམ་ཅིག་ཡར་སོང་ནུག་ཟེར་འབད་བ་ཅིན། ཏེ་དེ་ག་གིས་སླབ་ནི་མེད། ག་དེམ་ཅིག་སྦེ་ཏེ་རེ་རེ་གཉིས་གཉིས་ཀྱིས་སླབ་རུང་ཏེ་ཕར་ལོ་རྒྱུས་ལེགས་ཤོམ་སྦེ་ཞིབ་ཞིབ་སྦེ་གཏན་ཚིགས་དང་དེ་ཚུ་ནང་ལུ་ག་ནི་མི་བལྟ་བར་ཕྲང་ཕྲང་ཏེ་སེམས་ཁར་ག་དྲན་ཁ་ག་ཐོན་སྦེ། ད་དེ་ང་གིས་དེ་སྦེ་ཞུ་དགོ་མི་འདི་ག་ཅི་སྨོ། ད་ང་བཅས་བརྡ་བརྒྱུད་ནང་པ་ཏེ་ད་གསལ་བཤད་འབད་མི་རེ་འབད་འབད་སྡོདཔ་ད་མི་གིས་གནམ་མེད་ས་མེད་དྲི་བ་འོངམ་མས་ལགས། ཨ་ནི་གིས་ཨ་ནི་སྦེ་སླབ་དེས་ཟེར། ཏེ་ད་ཨ་ནི་གིས་ཨ་ནི་སྦེ་སླབ་མས་ཟེར། ཏེ་ག་དེ་སྦེ་སྨོ་ཟེར། ཏེ་དེ་ནང་ཐེ་སྦེ་ཉན་ཏེ་གི་བལྟཝ་ད་ལུ་མང་ཤོས་ཅིག་ད་ཨ་ནི་ལོ་རྒྱུས་འདི་ཚུ་ནང་ལུ་འགྱོཝ་ད་ལུ་ལོ་རྒྱུས་ཟེར་མི་འདི་ལུ་ཞིབ་ཆ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་མ་མཁྱེན་པ་ཅིན་མི་ཤེས་ཟེར་སླབ་བཞག་ད་པ། མ་ཤེས་པའི་ཤེས་ཟེར་ད་པགས་གུ་བཀལ་ག་ཡི་ཏེ་མགུ་མཇུག་ཏེ་ཛའུ་ཚོ་ཏོ་གིའུ་ཏེ་གི་འདི་བཏང་དཔ་འདྲཝ་ཅིག་འབད་བ་ཅིན་མི་ལུ་གོ་བ་བརྡ་སྤྲོད་ཆེ་ཆུང་སྦེ་འགྱོཝ་ཨིན་པས་ལགས། ད་ཨ་ནི་ང་བཅས་ཀྱི་མི་སྡེ་བརྡ་བརྒྱུད་འདི་ཚུ་ནང་ལུ་གསལ་བཤད་འབད་མི་ཆོས་བཤད་འབད་མི་འདི་ཚུ་འགན་ཁུར་འབག་དགོ་པས་ལགས། ག་མནོ་ག་དྲན་སྦེ་མེན་པར་ཞིནམ་ལས་ཝའི་ང་གིས་ཨ་ནེམ་ཅིག་སླབ་ད་ལུ་མི་ག་དེམ་ཅིག་གིས་ཉན་དོ་ག་ཟེར། ད་ཨ་ནི་འབདཝ་ད་ད་རེས་ནངས་པ་ན་གཞོན་འདི་ཚུ་ལུ་གོ་བ་བརྡ་སྤྲོད་འབད་མི་འདི་ང་བཅས་ཨིན་མས་པ། ད་ང་བཅས་གོ་བ་བརྡ་སྤྲོད་འབད་མི་གིས་ར་ཏེ་དེ་སྦེ་ཕྱི་འགྱུར་སྦེ་སླབ་སྡོད་དོ་བ་ཅིན་ཏེ་ན་གཞོན་འདི་ཚུ་གིས་དེ་སྦེ་ཨིནམ་འདྲས་མནོ་མནོ་སྟེ་གི་སྡོད་འོང་ལགས། ད་ཨ་ནི་ང་གིས་ཏེ་ད་ང་རའི་གི་ཁ་ཐུག་ལས་ཤ་ཚ་ཡི་གི་གཏམ་སྦེ་ཞུཝ་མ་གཏོགས་ཅིག་ང་མཁས་ང་དྲག་ཟེར་མེན། ང་བཅས་ཏེ་ཨ་ནི་གསལ་བཤད་འབད་མི་འདི་ཚུ་གི་ཁ་ཐུག་ལས་འགན་ཁུར་འབག་དགོཔ་འདུག་ཟེར་ཨིན་མས། ཏེ་མི་སྡེ་བརྡ་བརྒྱུད་ནང་པ་ལུ་ད་ཨ་ནི་སྦེ་འགྱོ་བའི་སྒང་ལས་དེ་ལས་ཏེ་རུང་མང་ཤོས་ཅིག་གིས་ཉན་ཏེ་དེ་གུ་ཆ་བཞག་འགྱོ་བ་ཅིན་ཏེ་རང་ལུ་ཡང་ཏེ་ད་སྡིག་པ་བསག་ནི་གི་ཉེན་ཁ་ཡོད་ལགས། གོ་བ་བརྡ་སྤྲོད་ཕྱི་འགྱུར་སྦེ་འབད་བཏང་པ་ཅིན་མི་འདི་གི་རྒྱུད་ལུ་ཏེ་བླང་དོར་གྱི་གནས་ལེགས་ཤོམ་སྦེ་སྤྲོད་མ་ཚུགས་པར་ཏེ་ང་བཅས་ཀྱིས་ཕྱི་འགྱུར་སྦེ་སྤྲོད་ད་པ་ཅིན་ཨ་ནི་ཉེན་ཁ་འདི་ག་གུ་ཕོགཔ་སྨོ། ང་བཅས་གུ་ཕོགཔ་འབད་དོ་བ་ཏེ་ལགས། ཨ་ནི་སྡིག་པ་འདི་ང་བཅས་ཀྱི་ལྟག་ཀོ་ནང་འཁྲིཝ་ཨིན་ཟེར། ད་ད་རེས་བར་ན་ཀོ་ལས་དུས་ཚོད་ཅིག་བཏོན་ཏེ་གི་སྦེ་ཏེ་ཞུ་ད་གེ་ལགས། ད་ལྟོ་ནཱ་ཆོས་རྗེ་དྭགས་པོ་རིན་པོ་ཆེ་གི་འཁྲུངས་ལོ་ལས་མར་འཕྲོས་ཏེ་གི་སྦེ་ཏེ་ཨ་ནི་སྦེ་འགྱོཝ་ད་ལུ་ང་ར་གིས་ཧེ་མ་ལས་མནོ་བསམ་བཏང་སྟེ་ཡོད་པའི་སེམས་ཁ་ལུ་ཝའི་ད་དེ་སྦེ་འདི་མེན་མེན་སྨ་རེ། ཏེ་ད་རེས་ནངས་པ་བརྡ་བརྒྱུད་ནང་པ་གསལ་བཤད་འབད་མི་འདི་ཚུ་གིས་ད་མནོ་ཚད་དྲན་ཚད་ཅིག་སླབ་པའི་སྒང་ལས་དེ་ལས་ཏེ་ད་ག་ར་འཁྲུག་འགྱོ་སྟེ་ལགས། ད་ང་བཅས་ར་རོགས་གཞན་གྱི་ལོ་རྒྱུས་སླབ་དགོཔ་མིན་ནུག་ལགས། ད་ང་བཅས་ར་རང་ལུགས་འབྲུག་པའི་གི་ལུགས་ལྟར་དུ་སྦེ་བརྩི་བ་ཅིན་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་ཏེ་གི་སྦེ་ལོ་3181། ད་ཨ་ནེམ་ཅིག་འགྱོཝ་ཨིན་པས་ཟེར། སྐུ་འཁྲུངས་ཏེ་གི་འབད་བ་ཅིན་ཏེ་ལོ་3180དེ་ཅིག་འགྱོཝ་ཨིན་པས་ཟེར་ཨིན་མས། ད་མེན་ལོ་3001དེ་ཅིག་འགྱོཝ་ཨིན་པས་ཟེར། ད་ང་ར་ཡང་འཛོལ་དོ་ད་འབདན། རོགས་ལུ་ཨ་ནི་ཏེ་ངོ་སྤྲོད་རྐྱབ་པའི་ས་ལས་རྐྱབ་ཞིན་ན་ཨིན་མས། ཧེ་མ་ག་ཨིན་ན་ཅིག་གིས་སླབ་པའི་གི་ཏེ་མི་ཤི་གི་མཆོད་གནས་སྦེ་ཏེ་བྱོན་བྱོནམ་མས་བླམ་ཅིག། ད་བླམ་འདི་གི་མཚན་སྟོནམ་ཤེས་གི་ལགས། ཏེ་མི་ཤི་གི་མཆོད་གནས་སྦེ་བྱོནམ་ད་ལུ་ཏེ་ཁོ་ར་ཨ་ནི་མི་ཤི་གི་མཆོད་གནས་སྦེ་བྱོན་སའི་གི་ལམ་ནང་ལུ་འགྱོཝ་ད་ཏེ་ལམ་འཛོལ་སོངམ་ཨིན་པས། ཏེ་ལམ་འཛོལ་ཡར་ཏེ་ཅིག་ཁར་ལྷོདཔ་ད་ལུ་ཏེ་བླམ་ལུ་ཝའི་ལམ་འཛོལ་སོང་ནུག་ཟེརཝ་ད་ཨ་ཨིན་མས་ག། ང་ར་ཡང་རོགས་ཀྱིས་ལམ་སྟོན་མི་ས་ད་ང་ར་ཡང་ང་རའི་ལམ་བཞག་ནི་འདྲས་པོ་ཟེར་སླབ་དོ་བཟུམ་སྦེ་མས། ད་གང་ལྟར་ཡང་ད་ཨ་ནི་འདི་ཚུ་ད་ལགས། ད་ང་བཅས་ཀྱིས་ཐུགས་ཁར་བཞག་དགོཔ་ཅིག་ཏེ་ད་བདག་ཅག་གི་སྟོན་པ་སྐུ་མྱ་ངན་ལས་འདས་ཏེ་གི་སྦེ་རང་ལུགས་ད་རུང་ད་རེས་ནངས་པ་འཕགས་པ་གནས་བརྟན་སྡེ་པའི་གི་ལུགས་འདི་ཡོངས་གྲགས་ཨིན་སྤྱིར་བཏང་གི། འཕགས་པ་གནས་བརྟན་སྡེ་པའི་ལུགས་སྦེ་རྩིས་སྦེ་འགྱོ་བ་ཅིན་དེ་ལས་ལོ་2500་ག་དེམ་ཅིག་ན་ད་ཨ་ནི་འདི་ཏན་ཏན་ཅིག་ང་གིས་མི་ཤེས་པས་ལགས། ཡོདཔ་ཅིག་ཧ་ལམ་2600ལང་མ་ལང་ཅིག་འགྱོ་དོ་བ། ད་མ་ཤེས་མི་འདི་ཚུ་ཨ་ནི་སྦེ་སླབ་ད། ཧིང་སངས་ས་སྦེ་མ་ཤེས་པ་ཅིན་ཏེ་ང་གིས་ཏན་ཏན་ཅིག་མི་ཤེས་པས་སྨ་རེ་ཟེར། མ་ཤེས་གཏམ་གྱི་རྒྱལཔོ་འབད་དོ་བ་ལགས། མ་པ་ལོ་3500འདི་ལྷག་སོ་ཡི། དེ་ལས་ད་ང་བཅས་ར་རང་ལུགས་འབྲུག་པའི་གི་བསྟན་རྩིས་ལྟར་དུ་སྦེ་རྩིཝ་ད་ལུ་ཏེ་ད་སྟོན་པ་ཤཱཀྱ་ཐུབ་པ་སྐུ་མྱ་ངན་ལུམ་བི་ནི་མེན་རྩྭ་མཆོག་གྲོང་ལུ་ད་རྩྭ་མཆོག་གྲོང་ལུ་དགོངས་པ་མྱ་ངན་ལས་འདས་ཏེ་གི་ལོ་3181། དེ་ལས་ཨོ་རྒྱན་གུ་རུ་རིན་པོ་ཆེ་ང་བཅས་ནཱ་འབྲུག་ལུ་བྱོན་ཏེ་གི་སྦེ་ལོ་1213། དེ་ལས་ང་བཅས་ར་གི་བཀའ་དྲིན་ཆེན་པོ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་འདི་སྐུ་མྱ་ངན་ལས་འདས་པའི་ཟེར་རྩི་ནི་མེད་པ་ཏེ་སྨོ། ཟླཝ་གསུམ་པའི་གི་ཚེས་10ལུ་ཏེ་ཐུགས་དམ་ལུ་བཞུགས་བཞུགསཔ་སྦེ་ཐུགས་དམ་ཟུང་འཇུག་ཆེན་པོའི་གི་དབྱིངས་སུ་བཞུགས་པ་ཟེར། ད་ཁོ་ར་སྐུ་ངོ་མ་མྱ་ངན་ལས་འདས་པའི་གི་ཏེ་དུས་ཚོད་འདི་ག་གིས་མི་ཤེས་ལགས། ད་ཐུགས་དམ་ལུ་བཞུགས་པའི་གི་ཟླཝ་གསུམ་པའི་གི་ཚེས་10ལུ་ཐུགས་དམ་ལུ་བཞུགས་བཞུགསཔ་འབད་ནི་འདི་གིས་ཏེ་ལོག་ཤུལ་ཤུལ་རྗེ་མཁན་ཁྲི་རབས་10པ་པཎ་ཆེན་བསྟན་འཛིན་ཆོས་རྒྱལ་གྱི་སྐབས་ལུ་རྐྱངམ་ཅིག་ཞབས་དྲུང་སྐུ་མཆོད་བཙུགས་བཙུགསཔ་ཨིན་པས། ད་ཞབས་དྲུང་སྐུ་མྱ་ངན་ལས་འདས་རུང་མ་འདས་རུང་ཏེ་ད་ཐུགས་དམ་ཟུང་འཇུག་ཆེན་པོའི་གི་དབྱིངས་སུ་བཞུགས་པའི་སྒང་ལས་ཏེ་སྐུ་མྱ་ངན་ལས་འདསཔ་བཟུམ་ཅིག་སྦེ་བཞག་དགོ་པས། ད་ཨ་ནི་བཞགཔ་ད་ལུ་ད་ང་བཅས་ར་གི་བཀའ་དྲིན་ཅན་གྱི་བདག་ཉིད་འདི་ཁོ་ཨིན་མས། ཁོ་གི་སྐུ་མཆོད་ཅིག་ཨིན་ཅི་མིན་ཅི་བརྩི་སྲུང་ཞུ་དགོ་པས་ཟེརཝ་ད་ལུ་ཁོ་ར་སྐུ་མྱ་ངན་ལས་འདས་པའི་གི་དུས་ཏན་ཏན་འདི་ག་གིས་མི་ཤེས་པས་པ་ཏེ། མ་ཤེས་ཏེ་འབད་དེ་འབད་ས་ཅིག་རུང་ད་ཨ་ནི་ཐུགས་དམ་ལུ་བཞུགས་པའི་གི་ང་བཅས་འབད་བ་ཅིན་ཏེ་མཚམས་བུ་ག་དམ་དམ་ཨིན་མས། ད་ཨ་ནི་བུ་ག་དམ་མི་གི་དུས་ཚོད་འདི་ཏེ་ཟླཝ་གསུམ་པའི་ཚེས་15ལུ་གཏན་འཁེལ་ཨིན་མས་པ། ད་ཨ་ནི་དུས་ཚོད་འབདཝ་ད་ལུ་ཏེ་པཎ་ཆེན་བསྟན་འཛིན་ཆོས་རྒྱལ་རྗེ་མཁན་ཁྲི་རབས་10པ་པཎ་ཆེན་བསྟན་འཛིན་ཆོས་རྒྱལ་གྱིས་ཏེ་ཞབས་དྲུང་གི་སྐུ་མཆོད་འདི་ཁོ་རྗེ་མཁན་མཛད་པའི་གི་སྐབས་ལུ་བཙུགས་བཙུགསཔ་ཨིན་པས་ལགས། ད་དཔེར་ན་རྒྱལ་བོ་ཤཱཀྱ་རིན་པོ་ཆེ་གི་རྣམ་ཐར་བཟུམ་ཅིག་ནང་མཇལ་བ་ཅིན་ཞབས་དྲུང་སྐུ་མཆོད་བཟུང་མི་གི་ལོ་རྒྱུས་ཐོན་ནི་མེད་པ་ཏེ་ལགས། ད་པཎ་ཆེན་བསྟན་འཛིན་ཆོས་རྒྱལ་ཡན་ཆད་ཀྱི་བླམ་འདི་ཚུ་གི་རྣམ་ཐར་མཇལ་ཤིག་ལགས། ཞབས་དྲུང་སྐུ་མཆོད་ཀྱི་ལོ་རྒྱུས་ཐོན་ནི་ར་མེད་ལགས། པཎ་ཆེན་བསྟན་འཛིན་ཆོས་རྒྱལ་ལས་མར་སྦེ་འབད་ཞིནམ་ལས་ཏེ་ཞབས་དྲུང་སྐུ་མཆོད་ཀྱི་སྐབས་ལུ་ཨ་ནི་སྦེ་འབད་ལོ་ཨ་ནི་སྦེ་འབད་ལོ་ཟེར་མི་ཚུ་ད་ཨ་ནི་སྦེ་འོང་མི་ལགས། དུས་ཚོད་ཡར་དང་མར་ཨ་ནི་སྦེ་ཕྱིས་ཏེ་འགྱོ་བ་ཅིན་ད་ཨ་ནི་པཎ་ཆེན་བསྟན་འཛིན་ཆོས་རྒྱལ་གྱི་སྐབས་ལས་དེ་ལས་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་སྐུ་མཆོད་ཞབས་དྲུང་སྐུ་མཆོད་ཟེར་ཡོངས་གྲགས་ལུ་ཏེ་དེ་སྦེ་བཙུགས་བཙུགསཔ་ཨིན་པས་སྨོ་ལགས། ད་ཁོ་ར་སྐུ་མྱ་ངན་ལས་འདས་པའི་དུས་ཚོད་ངོ་མ་འདི་ག་གིས་མི་མཁྱེན། ཏེ་ཨིན་དེ་འབད་ས་ཅིག་རུང་ཨ་ནི་ཁོ་ར་ཐུགས་དམ་ལུ་བཞུགས་པའི་གི་དུས་ཚོད་འདི་ལུ་ཏེ་ད་ངེས་པ་བཟུང་སྟེ་གི་སྐུ་མཆོད་འདི་ཨ་ནི་གི་བཟུངམ་ད་ལུ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་བཟུམ་ཅིག་འབད་བ་ཅིན་ཏེ་ཐུགས་དམ་ཟུང་འཇུག་ཆེན་པོའི་གི་དབྱིངས་སུ་བཞུགས་ཏེ་གི་སྦེ་ད་དུས་ཅི་གི་འབདཝ་ད་ལུ་ལོ་371ནང་ཅིག་འགྱོཝ་ཨིན་པས་ལགས། ད་བསྟན་རྩིས་འདི་ཚུ་ནང་ལུ་ཨ་ནི་སྦེ་མཇལཝ་ད་ལུ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ག་ཅི་ལོ། ད་ཨ་ནི་གི་ལོ་རྒྱུས་འདི་ཚུ་ནང་ལུ་ཨ་ཙི་ཙི་ང་བཅས་ཀྱིས་ད་ཞིབ་ཞིབ་ཅིག་ཨ་ཙི་ཙི་ད་རྩ་བ་ར་ང་བཅས་ར་ཏེ་ལོ་རྒྱུས་སླབ་མི་འདི་ཚུ་གིས་ལགས་ཨ་ཙི་ཙི་ཐུགས་ཁ་ལུ་བསྣམ་དགོ་པས་ཟེར་ང་ར་གི་ཐུགས་ཀྱི་དྲན་གསོ་སྦེ་ཞུཝ་ཨིན་སྨ་རེ། ད་ང་གནམ་མེད་ས་མེད་ཀྱི་མཁས་གྲུབ་ཟེར་གྱི་ལོ་རྒྱུས་མེན་མས། ད་ལ་ལུ་ཅིག་གིས་ད་རུང་ཐུགས་ཁ་ལུ་ཨ་ནི་བཟུམ་ཤར་འོང་མས་ལགས། པ་པ་པ་ཁོ་ར་ད་མཁས་མཁས་འདྲ་བས། ད་དཔེར་ན་ང་བཅས་ཀྱི་བསྟན་རྩིས་ནང་ཨ་ནི་སྦེ་འདུག་ལགས། རྣམ་འདྲེན་བདུད་འཇོམས་རྡོ་རྗེ་རྗེ། དགུང་གྲངས་58་ལྕགས་ཡོས་ལོར། ཧོར་ཟླ་གསུམ་པའི་ཚེས་10ཉིན། ཟུང་འཇུག་ཆེན་པོར་བཞུགས་ནས་ལོ། ཟེརཝ་ད་ལུ་ད་ཨ་ནི་འབདཝ་ད་ལུ་372། ད་ང་བཅས་ར་གི་ཁོ་ར་འབད་བ་ཅིན་དགུང་ལོ་58བཞེསཔ་ད་ཨིན་མས་ལགས། གནམ་ལོ་འབད་བ་ཅིན་ལྕགས་ཡོས། ད་ཟླཝ་འབད་བ་ཅིན་ཧོར་ཟླ་གསུམ་པའི་གི་ཚེས་10ལུ་ཏེ་ཐུགས་དམ་ལུ་བཞུགས་བཞུགསཔ་ཨིན་ཟེར། ཨ་ནི་ཐུགས་དམ་ལུ་བཞུགས་ཏེ་གི་སྦེ་དུས་ཅི་གི་འབད་བ་ཅིན་ཏེ་ལོ་372ཏེ་འགྱོཝ་ཨིན་ཟེར་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱི་ཏེ་ཕར་ཟླ་ཐོ་གི་གུ་ལུ་མར་ཡོད་ལགས། ད་རང་ལུགས་ཀྱི་འབྲུག་པའི་གི་བསྟན་རྩིས་ད་ཆ་ཚང་མེན་པར་སྤྱིར་བཏང་གི་ལོ་གྲངས་རྩིས་དགོཔ་འདྲཝ་ཅིག་འབད་བ་ཅིན་ཏེ་ཡར་ཟླ་ཐོ་ཡར་གུ་ལུ་མར་ཆོས་རྒྱུད་འདི་རྫོགསཔ་ཅིག་ར་ཕྲང་ཕྲང་ར་བསྟན་རྩིས་ཏེ་འགོ་བཙུགས་ཏེ་གི་སྦེ་ཏེ་ཐོན་འོང་མས་ལགས། ད་ཨ་ནི་འདི་ཚུ་ནང་ལོ་གྲངས་འདི་ཆ་མཉམ་ནཱ་ཨང་ཡིག་ནང་སྦེ་བཀོད་བཞག་འོང་། ཏེ་རང་ལུགས་རྩི་བ་ཅིན་ཏེ་ཨ་ནཱ་ལས་མར་སྦེ་ཏེ་རྩིས་ཏེ་གི་སྦེ་འགྱོ་བ་ཅིན་དེ་ལས་ཏེ་དཔེར་ན་ཨོ་རྒྱན་གུ་རུ་རིན་པོ་ཆེ་ང་བཅས་ནཱ་འབྲུག་ལུ་བྱོན་མི་འདི་ཏེ་ཟླ་ཐོ་ནང་ལུ་ཤོག་གྲངས་དགུ་པ་ནང་ལུ་ད་ཟླ་ཐོ་མང་ཤོས་ཅིག་ཟླ་ཐོ་མེད་མི་ཁར་ཨིན་མས་སྨོ་ལགས། ཟླ་ཐོ་ནང་གཟིགས་པ་ཅིན་དེ་ལས་ཏེ་ལྕགས་རྟ་ཨོ་རྒྱན་ཆོས་ཀྱི་རྗེ། སྨན་ལྗོངས་བུམ་ཐང་དབུས་སུ་ཕེབས་ཟེར། ཨ་ནཱ་ལུ་ལོ་1213ཡར་སོ་ནུག་ཟེར་མས། ད་ཨ་ནི་སྦེ་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ང་བཅས་ར་ཟླ་ཐོ་གི་གུ་ལུ་མར་བལྟ་བལྟ་སྟེ་འབད་དེ་འབད་ས་ཅིག་རུང་ཏེ་དེ་གིས་ཧ་གོ་ཡི། ད་སྟོན་པའི་གི་འདས་ལོ་གི་དབང་དུ་བཏང་སྟེ་འབད་ས་ཅིག་རུང་ད་381མེན་མས། གཅིག་ང་གིས་ཐེབས་བཀལ་ནུག། 84 པའི་ཨ་ནི་ཟླ་ཐོ་ནང་འབད་བ་ཅིན་ཤོག་ལེ་བདུན་པ་ནང་ལུ་འདུག་ལགས། 84 པའི་ཆུ་ལུག་ལོ། ས་ག་ཟླ་ཡི་15འི་མཚན། རྟག་འཛིན་གདུལ་བྱ་རྣམས་ཀྱི་ངོར། མྱ་ངན་ལས་འདས་པའི་ཚུལ་བསྟན་ཅིང་ཟེར་གཅིག་སྦེ་བཞག། ཆོས་རྒྱལ་ཟླ་བ་བཟང་པོ་ཡང་། རྩ་རྒྱུད་བསྡུས་ཤིང་འགྲེལ་པས་བཀྲལ། དུས་ཀྱི་འཁོར་ལོའི་དཀྱིལ་འཁོར་ཆེ། བློས་བསླངས་བཞེངས་ནས་རྒྱལ་དར་གཤེགས་ཟེར། ལོ་3880ཀྲིག་ཀྲི་མས་ལགས། སྟོན་པ་སྐུ་མྱ་ངན་ལས་འདས། དུས་འཁོར་གྱི་དཀྱིལ་འཁོར་བློས་བསླངས་བཞེངས་པ་ལ་སོགས་པ་དེ་ཚུ་ག་ར་ཏེ་ལོ་གཅིག་ནང་ལུ་ཕོག་ཕོགཔ་ཨིན་པས། ད་ཨ་ནི་འདི་ཚུ་ཏེ་ང་བཅས་ཀྱིས་ཨ་ཙི་ཙི་ཏེ་ཞིབ་ཆ་སྦེ་ད་ལོ་རྒྱུས་བཤད་མི་འདི་ཚུ་གིས་ཨ་ཙི་ཙི་ཟླ་ཐོ་འདི་ཚུ་གི་གུ་ལས་མར་ཡང་གཟིགས། ཆོས་འབྱུང་རྒྱལ་རབས་འདི་ཚུ་ནང་ཕར་ཡང་ཨ་ཙི་རེ་ཏེ་ཕར་ཚུར་དེ་ལས་ཏེ་ལོ་ཚིགས་འདི་ཚུ་ལུ་ཏེ་ལེགས་ཤོམ་སྦེ་ག་དེ་སྦེ་འདུག་ག་ཏེ་གཟིགས་འབད་བ་ཅིན་ཏེ་མི་ལུ་གོ་བ་བརྡ་སྤྲོད་ཆེ་ཆུང་སྦེ་མི་འགྱོ་བས། ད་ཨ་ནི་བར་ན་ཀོ་ལུ་གི་ད་འཕྲོས་དོན་བཟུམ་ཅིག་སྦེ་ཡར་སོ་སྨ་རེ། དགོངསམ་མ་ཁྲེལ་ལགས། ཨིན་མས། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ཆོས་རྗེ་མཉམ་མེད་ཏེ་དྭགས་པོ་ལྷ་རྗེ་ད་ཁོ་གི་མཚན་གྱི་རྣམ་གྲངས་ཨིན་མས་སྨོ་ལགས། ད་མཉམ་མེད་དྭགས་པོ་ལྷ་རྗེ་བཟུམ་ཅིག་འབད་བ་ཅིན་ཏེ་སྤྱི་ལོ་འབད་བ་ཅིན་ཏེ་1079་གི་ལོ་ལུ་སྐུ་འཁྲུངས་འཁྲུངསམ་ཨིན་པས། རབ་བྱུང་འབད་བ་ཅིན་དང་པོ་རབ་བྱུང་དང་པོ་འདི་ཏེ་ད་སྤྱི་ལོ་1007་ཨིན་ན་ཅིག་ལས་འགོ་བཙུགས་བཙུགསཔ་འབད་དེ་འབད། ཨ་ནི་ཡར་བོད་ལུ་ཏེ་དུས་འཁོར་གྱི་ཡར་རྒྱ་གར་ནང་ལས་ཡར་བོད་ལུ་དར་བའི་གི་དུས་ལས་འགོ་བཙུགས་ཏེ་གི་སྦེ་ཏེ་བོད་ལུ་རབ་བྱུང་ཟེར་མི་འདི་རྩི་ནི་འདི་འགོ་བཙུགས་བཙུགསཔ་ཨིན། རྒྱ་གར་ནང་ལུ་རབ་བྱུང་རྩི་བའི་ལོ་རྒྱུས་མིན་འདུག་ལགས། ཨ་ནི་བོད་ལུ་དཔལ་དུས་ཀྱི་འཁོར་ལོ་འདི་ཡར་ཏེ་ད་བོད་ལུ་དར་བའི་གི་དུས་ཚོད་ནང་ལས་ཏེ་རབ་བྱུང་ཟེར། ད་ཨ་ནི་སྦེ་རྩི་ནི་ཨ་ནི་ག་དེམ་ཅིག་ལས་འགོ་བཙུགས་ནུག་ཟེར་བ་ཅིན་སྤྱི་ལོ་1007་ཨིན་ན་ཅིག་ལས་འགོ་བཙུགས་ནུག་པ། བརྒྱ་མེད་བདུན་ལ་ལུ་ཅིག་གིས་བརྒྱ་མེད་10་11་ཨ་ནེམ་ཅིག་སྦེ་རྩི་མི་ཨ་ཙི་ཙི་ཁྱད་པར་མ་འདྲཝ་ལོ་གཅིག་གཉིས་ཅིག་གི་ཁྱད་པར་མ་འདྲཝ་རྩི་ཐངས་ཅིག་འདུག། ཨིན་རུང་མ་པ་ཏེ་ཨ་ནེམ་ཅིག་ནང་ལས་ཏེ་སྤྱི་ལོ་1100་ཟེར་བ་ལས་ཏེ་དུས་རབས་11་པ་འགོ་བཙུགསཔ་དང་གཅིག་ཁར་ལུ་ཏེ་ཨ་ནི་རབ་བྱུང་འདི་རྩི་ནི་འགོ་བཙུགས་འོང་མས་པ་ལགས། ད་ཨ་ནི་ཡར་བོད་ལས་སྦེ་ཏེ་རྩི་ནི་དར་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་གི་སྐུ་ཆུང་ངུ་སྦེ་ཏེ་བཞུགས་པའི་གི་སྐབས་ཀྱི་ཏེ་ཁོ་རའི་གི་མཚན་འདི་འབད་བ་ཅིན་ཞང་དྭངས་མ་གྲགས་ཟེར་ཏེ་དེ་སྦེ་ཡོངས་གྲགས་འདི་ཨ་ནི་སྦེ་ཨིན་མས་ལགས། ཞང་དྭངས་མ་གྲགས། དེ་ལས་ཁོ་ལུ་སྲས་ལྕམ་སྲིང་གཉིས་ཡོད་ཟེརཝ་ད་ལུ་སྲས་ཅིག་དང་སྲསམོ་ཅིག་ཡོདཔ་མས། དེ་ཚེ་ང་གིས་ཨ་ནི་ཁྱད་པར་ཅིག་ཏེ་ལེགས་ཤོམ་སྦེ་ཕྱེ་མ་ཚུགས་པར་སྲས་ཨིན་ན་སྲསམོ་ཨིན་ན་མ་ཤེས་པས། ཏེ་ཨ་ནི་སྦེ་འབདཝ་སྨོ། ད་ང་ར་ཡང་ཨ་ནི་ཚ་སུ་ཅིག་ཨིན་མས་མ་པ་ཨིན་ནི་འདི། ཏེ་གང་ལྟར་ཡང་ཏེ་ད་ལྕམ་སྲིང་གཉིས་ཡོད་ཟེར། ཨ་ནི་སྲས་ལྕམ་སྲིང་གཉིས་འདི་ཟེརཝ་ད་ལུ་ཏེ་ལྕམ་སྲིང་ཟེར་བ་ཅིན་ཏེ་ད་ང་བཅས་ར་སྲས་ལྕམ་སྲིང་གཉིས་ཟེར་བའི་སྐབས་སུ་ལུ་ད་ཨ་ཞིམ་ཅིག་དང་ནུ་གཅུང་ཅིག་ཡོདཔ་མས་པ། ད་ཨ་ནི་ཡོདཔ་ད་ལུ་དེ་ལས་ཨ་ནི་གཉིས་ཆ་ར་དུས་གཅིག་ནང་ལུ་གྱོངས་སོངམ་ཨིན་ཟེར། ད་ཁོ་རའི་གི་རྣམ་ཐར་རྒྱསཔ་ནང་ལུ་ད་ང་གིས་ད་ལྟོ་ཨ་ཙི་ཅིག་མཇལ་ལོང་ཡང་མ་བྱུང་། ཧེ་མ་འདི་ང་གིས་ཚར་གཅིག་མཇལ་ཡི་ལགས། དྭགས་པོ་ལྷ་རྗེ་གི་རྣམ་ཐར་རྒྱསཔ་འདི་ཏེ་ད་རེས་སྐབས་ཅིག་ལས་ད་དེ་ཚུ་མཇལ་མ་ཚུགས་པར་ཨ་ཙི་ཅིག་ཡ་རུ་ཡུ་རུ་སྦེ་སེམས་ཁར་ཨ་ནི་སྦེ་སྡོདཔ་མས་པ། ཧིང་སངས་ས་ཅིག་ག་ནི་ཡང་མིན་ནུག། ད་ཨ་ཙི་ཅིག་ག་ཅི་ལོ་ལོ་མང་པོ་འགྲོ་ནི་རྩལ་ཆག་པ་རེད་ཟེར་མི་འདི་གིས་བཟུམ་ཅིག་འོང་ནི་མས། ད་ཨ་ནི་འབདཝ་ད་ལུ་ཡ་རུ་ཡུ་རུ་ཚ་སུ་ཅིག་སྦེ་ཨིན་ན་མེན་ན་བཟུམ་ཚ་སུ་ཅིག་སྦེ་ཤར་སྡོདཔ་མས། ཏེ་སྲས་ལྕམ་སྲིང་གཉིས་འདི་ལ་ལུ་ཅིག་ནང་འབད་བ་ཅིན་དུས་གཅིག་སྦེ་གྱོངས་སོང་མི་ཟེརཝ་ད་ལུ་ཨ་ཞིམ་འདི་གྱོངས་སྦེ་སྦེ་ཕུངམ་འདི་ཕར་དུར་ཁྲོད་ལུ་བསྐྱལ། སྦེ་སྦེ་ལོག་ཚུར་བྱོན་འབདཝ་ལས་སྲས་འདི་གཤགས་སོངམ་ཨིན་ཟེར། ད་ཨ་ནི་སྲས་འདི་ཕར་གཤགས། དེ་ལས་དུར་ཁྲོད་ལུ་བསྐྱལ། ད་ཁོ་གིས་མེ་སྟག་ལམ་འཇུག་འདི་ཚུ་འབད་འབད་ཚརཝ་ད་ལུ་དེ་ལས་གསང་ཡུམ་འདི་དེ་ལས་ང་བཅས་ར་ནད་ཀྱིས་བཏབ། དེ་ལས་ཏེ་ནད་འདི་ཏེ་ཡུན་ཐུང་ཀུ་སྦེ་མེན་པར་ཞིནམ་ད་གནམ་མེད་ས་མེད་ཡུན་རིངམོ་སྦེ་དེ་ལས་ཏེ་ལོ་སྦེ་ཏེ་ད་ནད་ཆ་ནང་ལུ་ཏེ་ཨ་ནི་སྦེ་བཞུགས་ཡོད་པའི་གི་ལོ་རྒྱུས་སྦེ་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་ང་བཅས་ཀྱིས་ཨ་ཙི་ཅིག་ལོ་རྒྱུས་ཀྱི་དབང་དུ་བཏངམ་ད་ལུ་དུས་ཚོད་འདི་ཏེ་ད་རང་ལུགས་ཀྱི་རྩི་ཐངས་ཅིག་ཡང་ཏེ་སེམས་ཁར་ངེས་དགོ་པས་ཟེར། ད་དེ་ཚེ་གི་འཕྲོ་མཐུད་དེ་མར་ཞུ་གེ་སྨོ། ད་ཨ་ནེམ་ཅིག་སྦེ་བཞག་གེ་མེན་ན། ད་ཨ་ནི་ལོ་རྒྱུས་ལོ་ཚིགས་ཀྱི་སྐོར་ལས་ལོ་རྒྱུས་སླབ་སྡོད་པ་ཅིན་དེ་ལས་ནཱ་ལས་མར་གནམ་མེད་ས་མེད་ལོ་རྒྱུས་ཐོན་འོང་ལགས། ཨ་རུ་རུ་བྱ་ར་བྱི་རི། ད་དེ་ཚུ་ཨ་ནེམ་ཅིག་སྦེ་བཞག་ཞིན་ན་ད་ནཱ་ལས་མར་དེ་ཚེ་གི་འཕྲོ་མཐུད་ནང་ལུ་འགྱོ་ནི་མས། ད་དེ་ཚེ་གི་འཕྲོ་མཐུད་ནང་ལུ་འགྱོ་བའི་སྒང་ལས་ཏེ་ང་བཅས་ར་རྗེ་བཙུན་མི་ལ་རས་པ་དང་མཇལ་ཡི་གི་ལོ་རྒྱུས། ད་རྗེ་བཙུན་མི་ལ་རས་པ་དང་ཏེ་ད་མཇལ་མི་འདི་ཏེ་ང་བཅས་ར་རྗེ་བཙུན་མི་ལ་རས་ཡར་སྟོད་ལ་སྟོད་རྒྱལ་གྱི་ཤྲཱི་ཟེར་མི་ནང་ལུ་བཞུགས་པའི་གི་སྐབས་ཨིན་པས་ལགས། ལ་སྟོད་རྒྱལ་གྱི་ཤྲཱི་ཟེར་ད་རེས་ནངས་པ་ང་བཅས་ར་གནས་གནམ་མེད་ས་མེད་རྩ་ཆེ་དྲགས་ཅིག་མ་པ་གཙོ་བོ་གངས་ཏི་སེ་དང་ཐག་ཉེ་བའི་གི་ས་ཆ་ནང་པ་ཨིན་མས། ཏེ་དེ་ནང་ལས་ཕར་ཏེ་ང་བཅས་ར་ཆོས་རྗེ་རྒོད་ཚང་པ་ཡང་ཏེ་ལོ་ཡུན་རིངམོ་སྦེ་ར་བཞུགས་ཏེ་གི་སྦེ་ཏེ་རྒོད་ཚང་པ་ཟེར་མཚན་ཐོགས་མི་འདི་ཨ་ནི་ཚུ་ནང་ལུ་ཐོབ་ཐོབཔ་ཨིན་པས་ལགས། ད་སྟོད་མངའ་རིས་ཀྱི་ཁ་ཐུག་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཏེ་རྗེ་བཙུན་མི་ལ་རས་པ་དང་གཅིག་ཁར་ནངས་པ་མཇལ་ནི་ཟེར་ཡི་ཟེར། ད་ད་རིས་ཕྱི་རུ་དེ་ཅིག་ཁ་ལས་ཏེ་ཚར་གཅིག་གནམ་མེད་ས་མེད་སྙུང་། ཆོས་རྗེ་དྭགས་པོ་ལྷ་རྗེ་ཏེ་ལཱ་ཁག་རྐྱབ་པའི་ལོ་རྒྱུས་ཨིན་མས། ཏེ་ཟླཝ་གཅིག་དེ་ཅིག་འགོར་སོང་ནུག་ལགས་ལམ་ཁ་ལུ། ཏེ་རྗེ་བཙུན་མ་རྗེ་བཙུན་དང་མཇལ་ནི་གི་དོན་དག་ལུ། ད་དང་ཕུ་ཏེ་ད་ང་བཅས་ར་ ག་ཡ་ར་རྐངམ་གིས་རྐྱབ་འགྱོ་དགོ་ཞིནམ་ལས་ཏེ་གནམ་མེད་ས་མེད་ཀྱི་ཏེ་ལ་བརྒལ་ལུང་ཕུག་ཏེ་ཨ་ནི་སྦེ་འགྱོ། དེ་ལས་ཏེ་དུས་ཚོད་བཞུགས་སའི་གི་གནས་ཏན་ཏན་ཅིག་ཐད་རི་བ་རི་ག་ཏེ་བཞུགས་པའི་གནས་ཧ་མ་གོ། ད་ཨ་ནི་སྦེ་གནམ་མེད་ས་མེད་ཀྱི་ལམ་ཁར་དཀའཝ་སྤྱད་པའི་གི་ལོ་རྒྱུས་འདི་ཚུ་ཁོ་རའི་གི་རྣམ་ཐར་རྒྱས་ཤིང་རྒྱས་པ་ནང་ལུ་གནམ་མེད་ས་མེད་སེམས་འཁྲུལ་སུ་སུ་སྦེ་ཡོད་ལགས། ད་ཨ་ནི་སྦེ་འབད་ཏེ་ད་རྗེ་བཙུན་མི་ལ་རས་པ་དང་སྤྲོ་བདེ་བཀྲ་ཤིས་སྒང་ནང་ལུ་མཇལ་འབདཝ་ད་ལུ་ད་གང་ལྟར་ཡང་ཧེ་མ་ཏེ་ད་ང་བཅས་ཀྱི་ཆོས་རྗེ་དྭགས་པོ་ལྷ་རྗེ་གི་མཚན་འདི་ལུ་ཨ་ཙི་ཙི་ང་བཅས་ཀྱིས་ཞིབ་ཆ་ཅིག་འཇོག་དགོ་པས་ལགས། ཁོ་གི་མཚན་གྱི་རྣམ་གྲངས་ལེ་ཤ་འདུག་པ་སྨོ། མཚན་གྱི་རྣམ་གྲངས་ལེ་ཤ་ཡོད་པའི་གི་སྐབས་དེ་ནང་ལུ་དེ་ལས་དང་པ་ར་ཁོ་ར་ཏེ་ཡབ་དང་ཡུམ་ལས་འཁྲུངས་ཏེ་གི་སྦེ་ང་བཅས་ར་གཡུས་ཁ་གི་ཏེ་མཚན་གསོལ་ཐངས་ཅིག་ཡོད་པ། ད་ཨ་ནི་འབད་བ་ཅིན་ཞང་དྭངས་མ་གྲགས་ཟེར་མས་པ་ལགས། དེ་ལས་ཁོ་བཞུགས་སའི་གི་གནས་འདི་ཏེ་ཁོ་ར་གི་གནས་དྭགས་པོ་གཉལ། ད་ཨ་ནཱ་འབདཝ་ད་ལུ་ཏེ་དྭགས་པོ་ཟེར་མི་འདི་སྤྱིར་བཏང་ང་བཅས་འབད་བ་ཅིན་རྫོང་ཁག་ཅིག་གི་མིང་ཨིན་མས་པ། ད་ད་རེས་ནངས་པ་དྭགས་པོ་གི་རྫོང་སྡེ་ཟེར་བོད་ལུ་ཨ་ནི་རྫོང་སྡེ་རྫོང་སྡེ་ལེ་ཤ་ཅིག་ནི་འདུག་པ་སྨོ། ད་ཨ་ནི་དྭགས་པོ་ལུ་ཏེ་ཁོ་སྨན་གྱི་འགྲོ་དོན་མཛད་དེ་བཞུགས་པའི་སྐབས་ལུ་ཏེ་ཁོ་སྨན་པ་གནམ་མེད་ས་མེད་མཁས་མཆོག་ཏེ་སྐད་གྲགས་ཐོན་ཏེ་འབདཝ་ད་ལུ་ད་ཨ་ནཱ་ལས་མཚན་དྭགས་པོ་ལྷ་རྗེ་ཟེར་མི་ཨ་ནི་སྦེ་འོངམ་མས་ལགས། ཨིན་མས། དེ་ལས་ཁོ་མང་ཡུལ་བློ་ལྡན་ཤེས་རབ་ལས་ཏེ་ད་ང་བཅས་ར་དགུང་ལོ་32ལུ་ཏེ་རབ་ཏུ་བྱུང་སྟེ་གི་སྦེ་ང་བཅས་དགེ་སློང་གི་སྡོམ་པ་ཞུ་བའི་སྐབས་སུ་ལུ་ཏེ་ཆོས་མིང་ཅིག་དགེ་སློང་གི་ཏེ་མཚན་ཅིག་གནང་དགོ་པས་ལགས། ད་ཨ་ནི་གནང་མི་སྐབས་ལུ་ཨ་ནི་ཁོ་གི་མཚན་ལུ་བསོད་ནམས་རིན་ཆེན་ཟེར་མས་ལགས། བསོད་ནམས་རིན་ཆེན། ཏེ་བསོད་ནམས་རིན་ཆེན་ཟེར་མི་འདི་ད་ཨ་ནི་གུ་ལུ་རྗེ་བཙུན་མི་ལ་གིས་ཆོས་མིང་ཐེབས་ག་ནི་ཡང་མ་གནང་མས། ཨ་ནི་གུ་ར་བཞག་ནུག་ལགས། ཏེ་བསོད་ནམས་རིན་ཆེན་ཟེརཝ་ཨིན་མས། ཏེ་ལོག་ཤུལ་ཤུལ་ལས་ཁོ་ཤར་དྭགས་ལྷ་སྒམ་པོ་ལུ་གདན་ས་བཅགས་ཏེ་གི་བཞུགས་པའི་སྐབས་ལུ་ཏེ་རྗེ་སྒམ་པོ་པ་ཟེར་ཨིན་མས། ད་ལྟོ་ཁོ་ར་གཉལ་གྱི་རིགས་སུ་འཁྲུངས་ཀྱི་ཏེ་རྒྱུ་མཚན་གྱིས་ཏེ་གཉལ་བ་པ་ཟེར་སླབ་མི་ཅིག་འདུག་ལགས། ཨིན་མས། ཏེ་གཉལ་བ་སྒོམ་ཆེན་གཉལ་སྒོམ་ཆེན་ཆེན་པོ་ཟེར་དེ་སྦེ་ཡོངས་གྲགས། ད་ཨ་ནི་སྦེ་ཏེ་གཉལ་ཟེར་མི་འདི་ཁོ་རིགས་ཀྱི་ཨིན་མས་པ། རིགས་ལས་བརྟེན་ཏེ་གི་འོང་མི་མཚན་ལ་གཉལ་བ་པ་ཟེར། ད་ཨ་ནི་འདི་ཚུ་གི་མཚན་གྱི་རྣམ་གྲངས་ལེ་ཤ་ཅིག་ཡོདཔ་ད་ལུ་ང་བཅས་ར་མགུ་འཁྲུགས་འགྱོཝ་ཨིན། ཝའི་ཡར་ལས་དྭགས་པོ་ལྷ་རྗེ་ལོ། ད་ནཱ་བསོད་ནམས་རིན་ཆེན་ལོ། ཝའི་ད་སྒམ་པོ་པ་ལོ། ཡ་ད་གཉལ་བ་པ་ལོ། ཡ་ཟེར་སྨོ། ད་ཨ་ནི་འདི་ཚུ་ཏེ་ང་བཅས་ར་མི་གཅིག་ལུ་མཚན་གྱི་རྣམ་གྲངས་ཏེ་ཨ་ནི་སྦེ་འགྱོ་གྲགས་ཏེ་གི་འགྱོཝ་ཨིན་ལགས། དཔེར་ན་ལུ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ལུ་དེ་ལས་གௌ་ཏམ་བུདྡྷ་ཟེར་ཨིན་མས། དེ་ལས་ཤཱཀྱ་ཐུབ་པ་ཟེར། མིའི་སེང་གེ་ཟེར། ཤཱཀྱའི་གཙོ་བོ་ཟེར། ཤཱཀྱའི་དབང་པོ་ཟེར། ད་ཨ་ནི་བཟུམ་དོན་ཀུན་གྲུབ་པ་ཟེར། ཏེ་སིདྡྷཱརྠ་ཐ་ཟེར་མི་འདི་ཚུ་མས། ཏེ་མཚན་གྱི་རྣམ་གྲངས་ལེ་ཤ་ཡོདཔ་སྨོ། ཡོད་རུང་མ་པ་གཙོ་བོ་ཏེ་སྟོན་པ་ཤཱཀྱ་ཐུབ་པ་ཁོ་ར་ར་འབད་དོ་པ་ཏེ། དེ་དང་ཅོག་ར་འཐདཔ་སྦེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་མཚན་གྱི་བཀོད་པ་མ་འདྲཝ་སྐུ་གཅིག་ལུ་མཚན་བརྒྱད། ད་ཨ་ནི་སྦེ་ཡོངས་སུ་གྲགས་པ། ད་ཨ་ནི་འདི་ཚུ་སྟོན་མི། ད་ང་བཅས་ར་མིང་གི་རྣམ་གྲངས་འདི་ཚུ་ཏེ་ད་གཙོ་བོ་ལེགས་ཤོམ་སྦེ་ཤེས་དགོ་པ་ཅིན་ཏེ་མངོན་བརྗོད་འདི་ཚུ་ནང་ལུ་མིང་གི་རྣམ་གྲངས་ལ་མི་རྨོངས་པར་བྱེད་པ་མངོན་བརྗོད་ཀྱི་རིག་པ་ཟེར། ཏེ་མངོན་བརྗོད་འདི་ཚུ་ནང་བལྟ་བ་ཅིན་ད་དངོས་པོ་གཅིག་ལུ་ཡང་ཏེ་མིང་གི་རྣམ་གྲངས་མ་འདྲཝ་བཞག་ཐངས། དཔེར་ན་ལུ་མེ་ཏོག་པདྨ་གཅིག་ལུ་འདམ་སྐྱེས་ལོ། ཆུ་སྐྱེས་ལོ། མཚོ་སྐྱེས་ལོ། གཉིས་སྐྱེས་ལོ་ཟེར་ལེ་ཤ་ཡོདཔ་སྨོ། ཨ་ནི་བཟུམ་སྦེ་ལགས། ད་ཨ་ནི་ཆ་མཉམ་ལུ་མ་པ་གཞི་འདི་དངོས་པོ་འདི་གཅིག་ར་ཨིན། ཏེ་ཐ་སྙད་ཀྱི་སྒོ་ལས་སླབ་ཐངས་མ་འདྲཝ་ཨ་ནི་སྦེ་གྲགས་ཏེ་འགྱོ་མི་ཅིག་ཡོད། ད་ཨ་ནི་བཟུམ་སྦེ་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་ལུ་ཡང་དེ་ལས་ཏེ་མཚན་གྱི་རྣམ་གྲངས་དེ་དེ་སྦེ་བྱུང་དགོ་པའི་ཁུངས་སྨན་པ་ཨིན་པའི་གི་ཆ་ལས་ལྷ་རྗེ། ཧེ་མ་དྭགས་པོ་ལུ་བཞུགས་ནི་འདི་གིས་ཏེ་དྭགས་པོ་ལྷ་རྗེ། ཏེ་ཁོ་ར་གཉལ་གྱི་རིགས་སུ་འཁྲུངས་ནི་འདི་གིས་གཉལ་བ་པ། དེ་བཟུམ་སྦེ་ཏེ་ང་བཅས་ར་ག་ཅི་ལོ་སྒམ་པོ་ལུ་གདན་ས་བཅགས་ཏེ་བཞུགས་པའི་གི་རྒྱུ་མཚན་གྱིས་སྒམ་པོ་པ། དེ་ལས་ཁོ་རའི་གི་དགེ་སློང་གི་སྡོམ་པ་ཞུ་བའི་སྐབས་སུ་ལུ་དེ་ལས་ག་ཅི་ལོ་བསོད་ནམས་རིན་ཆེན་དགེ་སློང་གི་མཚན། ད་ཨ་ནི་ཏེ་ཁོ་གིས་གསེར་རྡོག་རྡོག་ཅིག་རྗེ་བཙུན་མི་ལ་རས་པའི་གི་ཕྱག་མཇལ་སྦེ་ཕུལ་སྦེ་སྦེ། ཏེ་ད་རྗེ་བཙུན་གྱིས་ཝ་གིས་ཁྱོད་ཀྱི་མཚན་ག་ཅི་ཁྱོད་ཀྱི་མིང་ག་ཅི་སྨོ་ཟེར་གསུངམ་ད་ལུ་བསོད་ནམས་རིན་ཆེན་ཨིན་ཟེར་ཞུ་ནུག་པ། ཏེ་ཁོ་གིས་བསོད་ནམས་རིན་ཆེན་ཨིན་ཟེར་ཞུཝ་ད་ལུ་ད་ཨ་ནཱ་ལུ་རྗེ་བཙུན་མི་ལ་གིས་ཏེ་ཁོ་གིས་ཕུལ་བའི་གི་ཏེ་གསེར་འདི་ཕྱག་ལུ་བཞེས་སྦེ་སྦེ་མར་ལས་ཡར་ཕྱག་མཇལ་སྦེ་ཕུལ་མི་འདི། སེམས་བསོད་ནམས་མཚོ་ཆེན་བསགས་ལས་བྱུང་། སེམས་ཅན་ཀུན་གྱི་རིན་པོ་ཆེ་ཟེར་ཨ་ནི་མཚན་གྱི་འགྲེལ་བཤད་གསུངས་གསུངསམ་མས། བསོད་ནམས་རིན་ཆེན་ཟེར་མི་འདི་ད་ཁོ་གིས་ཕུལ་བའི་ཕྱག་མཇལ་གསེར་འདི་རིན་པོ་ཆེ་སྦེ་འདུག་པ་ཏེ། ཨ་ནི་གསེར་རྡོག་རྡོག་འདི་གུ་ཕྱག་ལུ་བཞེས་སྦེ་སྦེ། དེ་ལས་ཏེ་ཁྱོད་བསོད་ནམས་རིན་ཆེན་ཟེར་ཁྱོད་ལུ་མཚན་དེ་སྦེ་འོང་དགོ་མི་འདི་ཁྱོད་ར་བསོད་ནམས་མཚོ་ཆེན་བསགས་ལས་བྱུང་བྱུངམ་ཨིན། བསོད་ནམས་མཚོ་ཆེན་བསགས་ལས་བྱུངམ་ལས་བརྟེན་ཏེ་ཁྱོད་ད་རེས་ནངས་པ་འགྲོ་བ་སེམས་ཅན་ཐམས་ཅད་ཀྱི་སྐྱབས་དང་མགོན་སྦེ་བྱུང་ནི་གི་ཆེད་དུ་ལུ་ཏེ་ཁྱོད་རིན་པོ་ཆེ་བཟུམ་ཅིག་ཨིན་པས། ཨ་ནི་འབད་ནི་འདི་གིས་བསོད་ནམས་མཚོ་ཆེན་བསགས་ལས་བྱུང་། སེམས་ཅན་ཀུན་གྱི་རིན་པོ་ཆེ་ཟེར་ཚར་གསུམ་གསུངས་མི་ཟེར་མས། ཚར་གསུམ་གསུངས། ཐུགས་སྨོན་གནང་སྦེ་སྦེ་གསེར་འདི་ལོག་སྟེ་ར་ཁོ་ར་ལུ་གནང་། ང་ལུ་གསེར་གྱི་དགོས་པ་མེད་ཟེར། གསེར་ཁྱོད་ར་ལུ་བཞག་ཟེར། ད་ཨ་ནི་ལས་རྗེ་བཙུན་གྱིས་ཏེ་ད་ཆང་ཀ་པཱ་ལ་གང་ཏེ་ད་གནང་སྟེ་གི་སྦེ་ཏེ་ད་ཨ་ནི་འཐུང་ཟེར། ཏེ་གནངམ་ད་ལུ་ཚར་གཅིག་ཏེ་ད་ཁོ་ར་གཟུགས་ཁ་ལུ་དགེ་སློང་གི་ན་བཟའ་བཞེས་བཞེསཔ་སྦེ་དེ་ཁ་ལུ་ཆོས་རྗེ་དྭགས་པོ་ལྷ་རྗེ་གནམ་མེད་ས་མེད་དགེ་སློང་སྡོམ་གཙང་འབད་དེ་འབད་དེ། ད་ཝའི་ད་ང་གི་ཏེ་དགེ་སློང་ཟེར་མི་འདི་ང་བཅས་ར་སྤྱིར་བཏང་གི་འདུལ་བ་ནང་ལུ་འབད་བ་ཅིན་འདུལ་བ་ནང་ལུ་བི་ནི་ཡ་ཟེར་སླབ་འོང་སྨོ། ཏེ་འདུལ་བ་ནང་ལུ་འབད་བ་ཅིན་ཏེ་ད་སྟོན་པ་བཅོམ་ལྡན་འདས་ཀྱིས་ཆང་འཐུང་ང་ཡི་ཉན་ཐོས་མིན། ང་ཡང་དེ་ཡི་སྟོན་པ་མིན་ཟེར་གསུངས། ལྷག་པར་དུ་ང་བཅས་ར་དགེ་བསྙེན་གྱི་སྡོམ་པ་ཅིག་ཞུ་བ་ལས་འགོ་བཙུགས་ཏེ་རྩ་བཞི་ཆང་དང་བཅས་པ་ལྔ་ཟེར་བསླབ་བྱ། ཏེ་ཆང་འདི་མ་པ་ལས་ར་མ་རུང་པས། ཏེ་མར་ད་ང་བཅས་ར་སྡོམ་པ་ནང་ལས་ཏེ་འགོ་ག་ཅི་ལས་བཙུགས་དགོ་ཟེར་བ་ཅིན་ཏེ་དགེ་བསྙེན་གྱི་སྡོམ་པ་ལས་འགོ་བཙུགས་དགོ་པས། དགེ་བསྙེན་གྱི་སྡོམ་པ་ལས་ཡར་འགོ་བཙུགས་ཏེ་འོངམ་ལས་ར་ཏེ་ད་རྩ་བཞི་ཆང་དང་བཅས་པ་ལྔ་ཟེར་གོ་ལས་སྤང་བྱ་གཙོ་བོ་རྣམ་པ་ལྔ་གསུངས་ནུག་པ། ཏེ་སྲོག་གཅོད་པ། མ་བྱིན་པ་ལེན་པ། འདོད་པས་ལོག་པར་གཡེམ་པ། དེ་ལས་རྫུན་སྨྲ་བ། དེ་གུ་ལུ་ཆང་འཐུང་བ་ཟེར། རྩ་བཞི་ཆང་དང་བཅས་པ་ལྔ། ད་དེ་ལས་ཡར་འགྱོ་གོ་ལས་ཏེ་དགེ་སློང་ནང་ལས་འདི་ཏེ་ལྷོད་གོ་ལས་ཏེ་ཆང་རྩ་ཚིག་ཟིལ་པ་ཙམ་ཡང་མི་རུང་ཟེར་གོ་ལས་ཏེ་འདུལ་བ་ནང་ལས་འབད་བ་ཅིན་ཏེ་མ་པ་ལས་མ་རུང་པས། ད་རུང་ཡང་སྔགས་ནང་ལུ་ཡང་ང་བཅས་ར་བྱ་བའི་རྒྱུད་དང་སྤྱོད་པའི་རྒྱུད་འདི་ཚུ་ནང་ལུ་ཆང་འཐུང་བཏུབ་པས་མེད་ལགས། ཡང་རྣལ་འབྱོར་བླ་མེད་ཀྱི་རྒྱུད་ནང་ལྷོད་པའི་དང་རྐྱངམ་ཅིག་ཏེ་ཐབས་ཤེས་ཀྱི་རྫས་ཟེར། ཏེ་ད་ཤ་དང་ཆང་གཉིས་པོ་འདི་ཏེ་ད་ཤ་འདི་ཐབས་ཀྱི་རྫས། ཏེ་ཆང་འདི་ཤེས་རབ་ཀྱི་རྫས་སྦེ་ད་ཨ་ནི་སྦེ་ཏེ་རྣལ་འབྱོར་པ་སྟོབས་དང་ལྡན་པ་རྟོགས་པ་དང་ལྡན་པ་ཅིག་གིས་ཏེ་ནུས་པ་གིས་སྦེ་ཆང་ཆུ་བདུད་རྩིར་འགྱུར་ཚུགས་མི། ཆང་བདུད་རྩིར་འགྱུར་ཚུགས་མི་གི་ནུས་པ་འདི་ཚུ་གི་དབང་དུ་བཏང་སྟེ་གི་སྦེ་ཏེ་ཆང་སྤྱོད་དུ་རུང་ཟེར་གསུངས་མ་གཏོགས་ཅིག་ང་བཅས་ར་གསང་སྔགས་ལུ་གོ་ར་ཞུགས་པ་ཙམ་ཅིག་གིས་ཆང་སྤྱོད་དུ་རུང་བ་སྦེ་གསུངས་ཏེ་མིན་འདུག་པ་ཏེ་སྨོ། ཨ་ནི་ཨོ་རྒྱན་གུ་རུ་རིན་པོ་ཆེ་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ང་བཅས་ར་ལྟ་བ་ནམ་མཁའ་ལས་མཐོ་རུ་སྤྱོད་པ་འདི་བབས་ཆུ་ལས་ཞིབ་དགོ་ཟེར་གསུངས་མི་འདི་ཨ་ནི་མས་ལགས། ལྟ་བ་འདི་ཡས་བབས་སྤྱོད་པ་འདི་མས་འཛེགས་ཟེར་གསུངས་ཏེ་ཡོད། རྫོགས་པ་ཆེན་པོ་ནང་ལུ། ལྟ་བ་འདི་འབད་བ་ཅིན་ཡར་ཏེ་རྫོགས་པ་ཆེན་པོ་གི་དབང་དུ་བཏང་སྟེ་འབད་ས་ཅིག་རུང་ལྟ་བ་ཡར་ནམ་མཁའ་ལས་མཐོ་བ་སྦེ། ཨིན་རུང་སྤྱོད་པ་འདི་བབས་ཆུ་ལས་ཞིབ་དགོ་ཟེར་བ་སྤྱོད་པ་མས་འཛེགས། སྤྱོད་པ་འདི་མར་ལས་ཡར་རིམ་པ་བཞིན་དུ་སྦེ་འདུལ་བ་དང་བསྟུན་ཏེ་གི་སྦེ་ཏེ་འོང་དགོ་ཟེརཝ་ད་ལུ་ད་ང་བཅས་ར་འབྲུག་པ་བཀའ་བརྒྱུད་ནང་ལུ་ཕྱིའི་འདུལ་བ་ནང་གསང་སྔགས་གསང་བ་རང་བཞིན་ཡོངས་ཤེས་ཟེར་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་ད་ལས་བཅའ་ཡིག་ཆེན་མོའི་ནང་ལུ་ཡང་ཨ་ནི་སྦེ་གསུངས་ཏེ་འདུག། ད་ཨ་ནི་འབདཝ་ད་ལུ་ཕྱིའི་འདུལ་བ་ལྟར་དུ་འབད་ག་ལས་ཏེ་ང་བཅས་ར་ཆང་དང་དེ་ཚུ་འདུལ་བའི་ལུགས་ལས་མི་རུང་བ་འདི་མ་རུང་བ་ར་བཞག་དགོ་སྨོ། ཏེ་ནང་གསང་སྔགས་ཟེར་གོ་ལས་ཏེ་གསང་སྔགས་ཀྱི་རིམ་གཉིས་ཀྱི་རྣལ་འབྱོར་ལམ་ལུ་བརྩོན་ཏེ་གི་འགྱོ་ནི་ཨིན་པས། ཏེ་གསང་བ་རང་བཞིན་ཡོངས་ཤེས་ཟེར་གོ་ལས་ཕྱག་རྒྱ་ཆེན་པོའི་གི་གནས་ལུགས་གཏན་ལ་ཕབ་སྟེ་གི་སྦེ་ཏེ་དཔྱད་པ་སྒོམ་པ་ཏེ་ཟུང་འབྲེལ་གྱི་ཐོག་ལས་སྦེ་ཏེ་འགྱོ་དགོ་མི་འདི་ཨིན་པས། ཡ་ཡ་ཡ་ཡ། ད་སྡོད་སྨ་རེ། ད་ཨ་ནི་སྦེ་འབདཝ་ད་ལུ་ད་རྗེ་བཙུན་མི་ལ་དང་གཅིག་ཁར་ལུ་མཇལ་བའི་སྐབས་ལུ་དེ་ལས་དགོངས་དོན་ལམ་དུ་ལུས་ཟེར་གོ་ལས་འདུག་ག་སྨོ། ད་དེ་ཚེ་དེ་ཚེ་ལས་བཤད་ས་གི་དགོངས་དོན་ཟེར་མི་འདི་ད་ཁོ་ར་གི་སྐུ་ཉིད་ཅིག་ཕོག་པས། འཁྲུངས་ཡུལ་གཅིག་པ་མེན། སྐུ་ཡུལ་མེན་མ་སྐུ་ཉིད་མེན་མ་གཡུས་ཁ་གི་ད་ཁྱིམ་ཚང་དོ་རོགས། ད་ཨ་ནི་ཆ་རོགས་སྦེ་འཁྱིད་འཁྱིདཔ་མས། ཏེ་ཁོ་རྗེ་བཙུན་དང་མཇལ་བའི་སྐལ་བ་མེད་པར་ཏེ་ལམ་ཁ་ལས་འབད་ར་མ་ཚུགས་པར། ཏེ་ལ་ལུ་ཅིག་ནང་འབད་བ་ཅིན་ཨ་ནི་སྤྲང་པོ་གསུམ་གྱི་གྲས་ལས་དེ་ལས་ལོ་རྒྱུས་ཅིག་ཨ་ནི་སྦེ་ཡོད་ལགས། རྣམ་ཐར་ལ་ལུ་ཅིག་ནང་འབད་བ་ཅིན་སྤྲང་པོ་གསུམ་གྱི་གྲས་ལས་ཏེ་རྗེ་བཙུན་མི་ལ་གི་མཚན་བཏོན་མི་ཅིག་ཡོདཔ་ཏེ་སྨོ་ཤིག། ད་སྨོན་ལམ་བཏབ་ར་བཏབ་པ་ཅིན་ཏེ་ད་ཕོ་རྒྱས་ཟེར་མི་འདི་སྨོན་ལམ་ཆུང་ཀུ་སྦེ་བཏབ་ནི་མི་འོང་ཟེར། ད་རྗེ་བཙུན་མི་ལ་བཟུམ་ཅིག་ལུ་ཏེ་སྨོན་ལམ་བཏབ་པ་ཅིན་ཏེ་ང་བཅས་ར་ལུས་ལུ་གཟུགས་ལུ་གོས་མི་དགོ་པས། འཚོ་བ་མཁའ་འགྲོ་གིས་འདྲེན་མས། གནས་ཕར་དང་ཚུར་འགྱོ་བའི་སྐབས་སུ་ལུ་ནམ་མཁའ་ལུ་འཕུར་ཏེ་ཡར་འགྱོ། སྐྱེ་འཆི་ལུ་འཇིགས་པ་མིན་ནོ། སྐྱེ་འཆི་ལུ་རང་དབང་ཐོབ་ཐོབ་ཨིན་པས། ཨ་ནི་བཟུམ་ཅིག་ལུ་སྐྱེ་བཅུག་ཟེར་སྨོན་ལམ་བཏབ་དགོ་ཟེརཝ་ད་ལུ་ཨ་ནི་ཆོས་རྗེ་དྭགས་པོ་ལྷ་རྗེ་གིས་ཨ་ནི་གི་ཏེ་སྤྲང་པོ་འདི་ལུ་ཝའི་ཏེ་ཁྱོད་རྗེ་བཙུན་མི་ལ་ག་ཏེ་བཞུགསཔ་ཨིན་ན་ཤེས་ག་ཟེར། ག་དེ་སྦེ་སྨོ་ཟེརཝ་ད་ཁོ་གིས་ཤེས་ཟེར། དེ་ལས་ཏེ་རྗེ་བཙུན་ཆོས་རྗེ་དྭགས་པོ་ལྷ་རྗེ་གིས་ཏེ་དེ་འབད་བ་ཅིན་ཁྱོད་ངེའི་ལམ་སྟོན་སྦེ་འགྱོ་དགོ་པས་ཟེར། ཉིནམ་ནངས་པ་ལས་ར་ཏེ་ཁྱོད་ར་ལུ་ཡང་ཏེ་ད་ང་གིས་གླ་ཆ་འདི་ཚུ་མ་ཐུབ་ཐུབ་སྦེ་བྱིན་འོང་ཟེར། ཏེ་གསེར་འདི་ཚུ་གནང་སྦེ་སྦེ་ཏེ་ཡུདཔ་ཅིག་ལས་ཁོ་གིས་ལམ་ཁ་ལས་ན་གཟིར་བཏབ། ཏེ་འགྱོ་མ་ཐུབ་པར་འབད་བའི་ལོ་རྒྱུས་ཡོད་ལགས། ད་ཨ་ནི་ལོ་རྒྱུས་གཉིས་སྦེ་འདུག། ཏེ་ནཱ་ཀུན་མཁྱེན་རིན་པོ་ཆེ་གི་ནང་འབད་བ་ཅིན་ཏེ་དགོངས་དོན་ཟེར་མི་འདི་ཏེ་ཁོ་རའི་གི་ཏེ་ད་ཆ་རོགས་སྦེ་འཁྱིད་མི་འདི་ཁོ་རའི་གི་ཁྱིམ་ཚང་ཨིན་པས། ཏེ་ད་ཨ་ནི་འདི་ཏེ་ལོག་ཤུལ་ཤུལ་ལམ་ཁ་ལས་ན་སྟེ་འགྱོ་མ་ཚུགས་པར་ཏེ་ལམ་ཁ་ལུ་ལུས་པའི་ལོ་རྒྱུས་མས་པ། ཏེ་གང་ལྟར་ཡང་སྤྲོ་བདེ་བཀྲ་ཤིས་སྒང་དུ་མཇལ་ཟེར། ཆང་ཐོད་ཕོར་གང་གནང་བ་བཏུངས་པས་རྟེན་འབྲེལ་འགྲིག་ཟེར་མས་པ། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་ཆོས་རྗེ་དྭགས་པོ་ལྷ་རྗེ་གིས་ཆང་ཅིག་འདི་གསེར་ཏེ་ད་རྡོག་རྡོག་ཅིག་ཕུལ་བའི་ལོ་རྒྱུས་མས་ལགས། ད་ཨ་ནི་ཕུལཝ་ད་ལུ་དེ་ལས་ཏེ་རྗེ་བཙུན་རིན་པོ་ཆེ་གིས་ཏེ་ཨ་ནི་གསེར་འདི་ཕྱག་ལུ་བསྣམས་ཏེ་ཏེ་ཁྱོད་ཀྱི་མིང་ག་ཅི་སྨོ་ཟེརཝ་ད་བསོད་ནམས་རིན་ཆེན་ཨིན་ལགས་ཟེར་ཞུཝ་ད་ལུ་ཏེ་སེམས་ཅན་ཀུན་གྱི་བསོད་ནམས་མཚོ་ཆེན་བསགས་ལས་བྱུང་། སེམས་ཅན་ཀུན་གྱི་རིན་པོ་ཆེ་ཟེར། ཏེ་ཨ་ནི་སྦེ་གསུངས་ཏེ་གི་སྦེ་ཏེ་ཐུགས་སྨོན་གནང་། དེ་ལས་ཏེ་ང་ལུ་གསེར་དགོས་པ་མེད། གསེར་ཁྱོད་རའི་གི་མཆོད་ཆ་སྦེ་བཞག་ཟེར་མར་ལོག་སྟེ་གནང་། དེ་ལས་ཆང་ཀ་པཱ་ལ་གང་འདི་ཏེ་རྗེ་བཙུན་གྱི་བཞེས་འཕྲོ་ཨིན་མས། ཏེ་ཨ་ནི་མར་གནངམ་ད་ལུ་ཏེ་ཁོ་ཨ་ཙི་ཅིག་ཏེ་དེ་ཁར་ དགེ་སློང་གི་ཏེ་སྡོམ་པ་སྲུང་སྟེ་སྡོད་པའི་སྐབས་སྦེ་ད་ཨ་ཙི་ཅིག་མི་སྦུག་ལུ་སྦེ་ཏེ་སློབ་མ་འདི་ཚུ་འཛོམས་ས་ཨིན་མས་པ་ཏེ། ད་ཝའི་ད་ག་དེ་སྦེ་ན་སོ་ད་བུ་རྣམ་རྟོག་མ་ཟ་ཟེར། ཏེ་རྣམ་རྟོག་གི་འདི་བདུད་འདི་གིས་ཏེ་ང་བཅས་དངོས་གྲུབ་ཀྱི་བར་ཆད་ཨིན་ཟེར། རྗེ་བཙུན་གྱིས་དེ་སྦེ་གསུངས་ཏེ་གི་སྦེ་དེ་ལས་ཁོ་གིས་ཆང་འདི་ཏེ་རྗེ་བཙུན་གྱིས་གནང་མི་གི་ཆང་འདི་ཏེ་ཆང་ཕོརཔ་ཐོདཔ་གང་འདི་ཏེ་ལྷག་འཕྲོ་མེད་པར་འཐུང་དཔ་ད་ལུ་དེ་ལས་ཏེ་རྗེ་བཙུན་གྱི་ཐུགས་རྒྱུད་ལུ་ཡོད་པའི་གི་ཏེ་ང་བཅས་ར་ལྟ་སྒོམ་སྤྱོད་གསུམ་བཀའ་གདམས་ངག་མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ཚུ་ཆ་ཚང་བ་མ་ལུས་པ་མེད་པར་ཏེ་ཆོས་རྗེ་དྭགས་པོ་ལྷ་རྗེ་གི་རྒྱུད་ལུ་འཕོ་ནི་གི་རྟེན་འབྲེལ་ཨ་ནི་སྦེ་འགྲིག་འགྲིགཔ་ཨིན་ཟེར་མས་ཨིན་མས། ཆང་ཐོད་ཕོར་གང་གནང་བ་བཏུང་བས་རྟེན་འབྲེལ་འགྲིག་ཟེར། དཔལ་ད་ཨ་ནི་ལས་ཏེ་དང་པ་ར་ང་བཅས་ར་དཔལ་འཁོར་ལོ་སྡོམ་པའི་གི་དབང་བསྐུར། ཏེ་ད་འཁོར་ལོ་སྡོམ་པ་62ཀྱི་དཀྱིལ་འཁོར་ལུ་དབང་བསྐུར། བདེ་མཆོག་62མ་ཨིན། དེ་ལས་རྡོ་རྗེ་རྣལ་འབྱོར་མའི་སྒོ་ནས་བྱིན་གྱིས་བརླབས་ཏེ་གི་སྦེ་དེ་ལས་དང་པ་ར་ཏེ་བསྲེ་འཕོ་གནད་ཀྱི་མཚམས་སྦྱོར། རྗེ་བཙུན་ནཱ་རོ་པའི་གི་གདམས་པ་ཡོད་ན་མེད་ན། ཏེ་རྗེ་བཙུན་ནཱ་རོ་པའི་གི་གདམས་པ་བསྲེ་འཕོ་གནད་ཀྱི་མཚམས་སྦྱོར་འདི་ལུ་བརྟེན་ཏེ་གི་སྦེ་བཀའ་བརྒྱུད་ཀྱི་གྲུབ་ཐོབ་ལེ་ཤ་ཅིག་ཏེ་ད་གྲུབ་ཐོབ་ཏེ་ད་མང་རབས་ཅིག་བྱོན་མི་འདི་ཆ་མཉམ་ད་ཨ་ནི་གི་བྱིན་རླབས་ལས་བརྟེན་ཏེ་ཨིན་མས། བསྲེ་འཕོ་གནད་ཀྱི་མཚམས་སྦྱོར་ཁྲིད་དུ་བསྟན་ཏེ་གི་སྦེ་ཏེ་སྒོམ་ད་ལུ་དེ་ལས་ཏེ་ཁོ་ཡང་ལས་ཅན་གྱི་སྐྱེ་བོ་རུ་ཧེ་མ་ལས་ཏེ་རྒྱུད་སྦྱང་བཀའ་གདམས་ཀྱི་དགེ་བའི་བཤེས་གཉེན་ཨིན་པས། ཏིང་ངེ་འཛིན་ལུ་ཏེ་ཡུདཔ་ཅིག་ལ་ལུ་ཅིག་ནང་ཞག་30ཟེར་ཐོནམ་མས། ལ་ལུ་ཅིག་ནང་ཞག་13ཟེར་ཐོནམ་མས། ཨ་ནེམ་རེ་ཏེ་ཧེ་མ་ལས་ར་ཏེ་ཟངས་དཀར་ལུགས་ཀྱི་བདེ་མཆོག་འདི་ཚུ་ལུ་ཏེ་ཉམས་ལེན་གནང་། ཏེ་ཞི་གནས་ཀྱི་ཏིང་ངེ་འཛིན་འདི་ཚུ་ཏེ་སྒོམ་པའི་སྐབས་སུ་ལུ་ཞི་གནས་ནང་ལུ་ཏེ་ཉིནམ་13དེ་རེ་ཚོར་བ་འདི་ཚུ་ག་ནི་བཞེས་མ་དགོ་པར་བཞུགས་ཚུགས་པའི་གི་ད་ནུས་པ་ཧེ་མ་ལས་ཡོད་པ་ཏེ་སྨོ་ཤིག། ཨ་ནི་ཡོད་པ་ལས་བརྟེན་ཏེ་གི་སྦེ་དེ་ལས་ཏེ་རྗེ་བཙུན་མི་ལ་གིས་ཏེ་ད་དང་པ་ར་དཔལ་འཁོར་ལོ་སྡོམ་པའི་དཀྱིལ་འཁོར་ནང་ལུ་དབང་བསྐུར། ཏེ་རྡོ་རྗེ་རྣལ་འབྱོར་མའི་གི་སྒོ་ནས་ཕག་མོ་གི་བྱིན་རླབས་གནང་། དེ་ལས་བསྲེ་འཕོ་གནད་ཀྱི་མཚམས་སྦྱོར་འདི་ཏེ་ང་བཅས་ར་ཁྲིད། ཏེ་མར་ལས་ཁྲིད་རིམ་ང་བཅས་འབད་བ་ཅིན་ད་རེས་ནངས་པ་ཕྱག་ཆེན་ཏེ་ད་གི་ཁྲིད་རིམ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་བསྲེ་འཕོ་གནད་ཀྱི་མཚམས་སྦྱོར་ཁྲིད་དུ་བསྟན་ཏེ་གི་སྦེ་ཏེ་སྒོམ་མི་སྒང་ལས་ཡུན་མི་རིང་བ་ཟེར་མས། གནམ་མེད་ས་མེད་ར་མ་བཞུགས་པར་ཏེ་ང་བཅས་ར་རྩ་རླུང་གི་དྲོད་རྟགས་འདི་ཚུ་ཤར་ཏེ་གི་སྦེ་ཏེ་འོང་ཡི་ཟེར། ད་ཨ་ནི་ག་ཅི་ལོ། ཕར་ཆོས་རྗེ་དྭགས་པོ་ལྷ་རྗེ་གི་བསྟོད་པ་ཏེ་ག་ཅི་རྗེ་ཕག་མོ་གྲུ་པ་གིས་ཏེ་མཛད་པའི་ནང་ལུ་ཏེ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ཁ་གསལ་སྦེ་འདུག་པ་ལགས། རྗེ་ཕག་མོ་གྲུ་པ་གིས་མཛད་པའི་གི་དྭགས་པོ་ལྷ་རྗེ་གི་བསྟོད་པ་ནང་ལུ་ཏེ་ད་རྗེ་བཙུན་མི་ལའི་དྲུང་དུ་བྱོན་པའི་ཚེ། ཁྱོད་ནི་སེམས་ཅན་ཀུན་གྱི་རིན་པོ་ཆེ། གསུང་ནི་ཐུགས་སྲས་བརྒྱུད་འཛིན་ཡིན་པར་དགོངས། དབུས་པ་སྟོན་པ་ཁྱོད་ལ་ཕྱག། ཨ་ནི་གཅིག་འདི་དབུས་པ་སྟོན་པ། རྗེ་བཙུན་མི་ལ་གིས་ཁོ་ལུ་དབུས་པ་སྟོན་པ་ཟེར་གསུངས་མས་ལགས། འཁྲུངས་ཡུལ་འདི་དབུས་ཀྱི་ཁ་ཐུག་ལས་སྦེ་ཏེ་ཁོ་ར་དགེ་བཤེས་འབད་ནི་འདི་གིས་སྟོན་པ་ཟེར། བུ་དབུས་པ་སྟོན་པ་འོང་དོ་ཟེར། ད་ཅི་ང་གིས་མཚན་གྱི་རྣམ་གྲངས་བཤད་པའི་གི་སྐབས་ལུ་མཚན་གྱི་རྣམ་གྲངས་འདི་ཚུ་ག་ཡང་ན་མ་ཏེ་ད་ཁོ་རའི་གི་རྣམ་ཐར་ནང་ཐོན་ནི་ཡོད་ལགས། ཁོ་རའི་གི་རྣམ་ཐར་ནང་ལུ་ཏེ་ད་བཤེས་གཉེན་དམ་པའི་ཞབས་ཏེ་ད་ཨ་ནི་ཁོ་རའི་གི་མཚན་གྱི་རྣམ་གྲངས་འདི་ང་ནཱ་ལས་མར་ཚར་གཅིག་ཞུ་ད་གེ་སྨ་རེ། ད་མཚན་གྱི་རྣམ་གྲངས་འདི་གཅིག་འདི་ཨ་ནི་འདུག་ལགས། དགེ་སློང་འཚོ་བྱེད། ཏེ་དགེ་སློང་འཚོ་བྱེད་ཟེར་མི་འདི་ད་ཁོ་ར་སྟེང་དགེ་སློང་སྦེ་ཏེ་སྨན་གྱི་ཕྱག་ལཱ་མཛདཔ་ལས་བརྟེན་ཏེ་དགེ་སློང་འཚོ་བྱེད་ཟེར། ཏེ་གངས་རིའི་ཁྲོད་དུ་དགེ་སློང་འཚོ་བྱེད་དུ། རྒྱལ་བའི་ལུང་བསྟན་ཁྱོད་ལ་ཕྱག་འཚལ་ལོ་ཟེར་ཡོདཔ་སྨོ། ཧེ་མ་མེ་ཏོག་ཟླ་མཛེས་པདྨའི་བླ་མ་ནི། ཐུབ་པའི་སྤྱན་སྔར་ཟླ་བའི་གཞོན་ནུར་གྱུར། གངས་རིའི་ཁྲོད་དུ་དགེ་སློང་འཚོ་བྱེད་དུ། རྒྱལ་བའི་ལུང་བསྟན་ཁྱོད་ལ་ཕྱག་འཚལ་ལོ་ཟེར་བའི་སྐབས་སུ་ལུ་ཏེ་ཐུབ་པའི་གི་སྤྱན་སྔར་ལུ་བྱང་ཆུབ་སེམས་དཔའ་ཟླ་བའི་གཞོན་ནུ་གི་སྐུ་རུ་བྱོན་བྱོནམ་འབད་ནི་འདི་གིས་ཟླ་བའི་གཞོན་ནུ་ཟེར་ཞུ་ཡི་ལགས་ཁོ་ལུ། དེ་ལས་དགེ་སློང་འཚོ་བྱེད་ཟེར་མི་འདི་ཨ་ནི་ཏེ་ད་ང་བཅས་ར་གངས་རིའི་ཁྲོད་དུ་དགེ་སློང་འཚོ་བྱེད་དུ་ཟེར་ད་ཧེ་མ་ར་སྟོན་པ་བཅོམ་ལྡན་འདས་ཀྱིས་དེ་ལས་ཏེ་མ་འོངས་པ་ནང་ལུ་དགེ་སློང་འཚོ་བྱེད་ཅེས་བྱའི་ལུས་བླངས་ནས་ང་ཡི་ཐེག་པ་ཆེན་པོ་གི་བསྟན་པ་འདི་ཆོས་ཀྱིས་རྒྱས་པར་འགྱུར་རོ་ཟེར་ད་ཧེ་མ་ཡང་གུ་ལས་བསྟན་ཡོདཔ་སྨོ། ཏེ་སྙིང་རྗེ་པདྨ་དཀར་པོའི་གི་མདོ་ལས་ལུང་བསྟན་དོ་བཟུམ་སྦེ་ཨ་ནི་ལུང་བསྟན་དང་འཁྲིལཝ་ད་ལུ་དགེ་སློང་འཚོ་བྱེད་ཟེར། དེ་ཡང་ཏེ་རྗེ་ཕག་མོ་གྲུ་པ་གིས་ཏེ་བསྟོད་ཆེན་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན། འཁོར་བའི་བྱ་བ་སྙིང་པོ་མེད་གཟིགས་ནས། ཁྱིམ་ནས་བྱུང་སྟེ་བསྟན་ལ་རབ་ཏུ་བྱུང་། བསླབ་གསུམ་དྲི་མེད་མེ་འབྲས་བཞིན་དུ་བསྲུངས། དགེ་སློང་འཚོ་བྱེད་ཁྱོད་ལ་ཕྱག་འཚལ་ལོ་ཟེར་དེ་སྦེ་གསུངས་ཏེ་འདུག་ལགས། ད་ཨ་ནི་སྦེ་འབད་འབད་ཞིནམ་ལས་ད་ནཱ་ལས་མར་འབད་ཞིནམ་ལས་ཏེ་དགེ་སློང་གི་མཚན་དགེ་སློང་གི་ཏེ་ད་སྡོམ་པ་ཞུ་བའི་སྐབས་ལུ་བཤེས་གཉེན་དམ་པའི་ཞབས་རྡུལ་སྤྱི་བོས་བླངས། འདུལ་བ་སྔགས་སོགས་གསན་པ་རྒྱ་ཆེར་མཛད། སྨོན་ལམ་ས་ཐོབ་བསྟན་འཛིན་དུ་མ་འཕེལ། བསོད་ནམས་རིན་ཆེན་ཁྱོད་ལ་ཕྱག་འཚལ་ལོ་ཟེར། ཏེ་བསོད་ནམས་རིན་ཆེན་འདི་དགེ་སློང་གི་སྡོམ་པ་ཞུ་བའི་སྐབས་ཀྱི་མཚན་ཨིན་པས་ལགས། ད་ཨ་ནི་སྦེ་འབད། ད་ཨ་ནི་ལས་མར་འབད་ཞིནམ་ལས་ཏེ་ང་བཅས་ར་རྗེ་བཙུན་མི་ལ་གི་མཚན་ཐོས་པ་ཙམ་ཅིག་གིས་དེ་ལས་ཏེ་བ་སྤུ་གཡོ་བའི་གི་དད་པ་སྐྱེས་ཏེ་གི་སྦེ་དེ་ལས་ཏེ་རྗེ་བཙུན་མི་ལ་གི་སྐུ་མདུན་བཅར་བའི་སྒོ་ལས་ཏེ་རྗེ་བཙུན་མི་ལ་རིན་པོ་ཆེ་གིས་ད་ཏེ་ལས་ཅན་གྱི་སྐྱེས་བུ་ཨིན་པ་དགོངས། ཏེ་རྗེ་བཙུན་མི་ལ་གིས་ཏེ་ངེའི་བུ་དབུས་པ་སྟོན་པ་ཡིན་འོང་དོ་ཟེར། ཏེ་ཆོས་རྗེ་དྭགས་པོ་ལྷ་རྗེ་ཡར་མར་བྱོནམ་ལས་ད་ངེ་གི་བསྟན་པ་འདི་མ་འོངས་པ་ནང་ལུ་མི་མ་ཡིན་ཚེ་རིང་མ་དང་ཏེ་མི་དབུས་པ་སྟོན་པ་འདི་གིས་སྤེལ་བར་འདུག་ཟེར། ཕ་གི་ཁར་བུ་སྐྱེས་ཟེར། སངས་རྒྱས་ཀྱི་བསྟན་པ་ལ་བྱ་བ་བྱས་སོ་ཟེར། རྗེ་བཙུན་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་ཏེ་དེ་སྦེ་གསུངས་ནི་ཡོད་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རྗེ་བཙུན་མི་ལའི་དྲུང་དུ་བྱོན་པའི་ཚེ། ཁྱོད་ནི་སེམས་ཅན་ཀུན་གྱི་རིན་པོ་ཆེ། གསུང་ནི་ཐུགས་སྲས་བརྒྱུད་འཛིན་ཡིན་པར་དགོངས། དབུས་པ་སྟོན་པ་ཁྱོད་ལ་ཕྱག་འཚལ་ལོ་ཟེར་ད་ཞུཝ་འདི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཨ་ནཱ་ལས་མར་འབད་ཞིནམ་ལས་ཏེ་མཆོག་ཏུ་ཟབ་པའི་ཐབས་ལམ་གདམས་པ་གནང་ཟེརཝ་ལས་ཏེ་དཔལ་འཁོར་ལོ་སྡོམ་པའི་དབང་བསྐུར། ཕག་མོ་གི་བྱིན་རླབས་མཛད། བསྲེ་འཕོ་གནད་ཀྱི་མཚམས་སྦྱོར་འདི་ཚུ་ཁྲིད་ལུ་བརྟེན་ཏེ་གིས་སྦེ་ཏེ་གདམས་ངག་འདི་ཚུ་གནང་མི་འོང་ལས་ཡེངས་པ་མེད་པར་སྒྲུབ་ལ་ནན་ཏན་མཛད་ཟེར་ཏེ་ཏེ་བླ་མ་གིས་གནང་མི་འདི་ཏེ་ད་ཆོས་རྗེ་དྭགས་པོ་གིས་ཏེ་ད་གནམ་མེད་ས་མེད་ཀྱི་བརྩོན་འགྲུས་ཀྱི་སྒོ་ནས་ནན་ཏན་མཛད་དེ་གིས་སྦེ་ཏེ་སྒྲུབ་པ་མཛད་པའི་སྐབས་སུ་ལུ་བླ་མའི་དྲིན་གྱིས་རྟོགས་པ་ཐུགས་ལ་འཁྲུངས། སྐྱེས་བུ་བརྩེ་ལྡན་ཁྱོད་ལ་ཕྱག་འཚལ་ལོ། ད་ཨ་ནཱ་ལས་མར་འབད་ཞིནམ་ལས་ཏེ་རྗེ་བཙུན་མི་ལ་གི་དྲུང་ལུ་ལོ་གསུམ་བརྒལ་མ་བཞུགས་པས། ཏེ་ལོ་གསུམ་གྱི་ནང་འཁོད་ནང་ལུ་ད་ཁོ་གིས་རྗེ་བཙུན་གྱི་ཐུགས་ལུ་མེདཔ་མ་ཤེས་ཡོད་པའི་གི་བཀའ་གདམས་པ་དབང་རྒྱུད་མན་ངག་ཆ་ཚང་བུམ་པ་གང་བྱོའི་ཚུལ་དུ་བུམ་པ་གཅིག་ནང་ལས་གཅིག་ནང་ལུ་ཏེ་བྱོ་དོ་བཟུམ་སྦེ་ད་ཨ་ནི་སྦེ་ལེན་ལེནམ་ཨིན་ཟེར་འདུག་པ་ལགས། གསང་སྔགས་བླ་མེད་མཆོག་གི་ལམ་ལ་ཞུགས། རྟགས་བཅུ་ཡོན་ཏན་བརྒྱད་སོགས་མཐར་ཕྱིན་མཛད། རྩ་རླུང་ཐིག་ལེ་བྱས་པ་ལས་སུ་རུང་། རྣལ་འབྱོར་དབང་ཕྱུག་ཁྱོད་ལ་ཕྱག་འཚལ་ལོ་ཟེར་ནཱ་ལས་མར། ད་ཨ་ནཱ་མར་རིམ་པ་བཞིན་དུ་འབད་དགོ་ལས། རིམ་གཉིས་ཐུན་བཞིའི་རྣལ་འབྱོར་བསྒོམ་པའི་ཚེ། སྨན་བླ་མཆེད་བདུན་ལོངས་སྐུའི་ཞིང་ཁམས་དང་། ཐུབ་དབང་ལ་སོགས་སངས་རྒྱས་སྟོང་དང་མཇལ། མི་དབང་ལྷུན་པོ་ཁྱོད་ལ་ཕྱག་འཚལ་ལོ་ཟེར། དེ་ལས་ད་ཉམས་སྣང་ནང་ལུ་དེ་ལས་ཏེ་ང་བཅས་ར་རིམ་གཉིས་ཐུན་བཞི་གི་རྣལ་འབྱོར་བསྒོམ་པའི་སྒང་ལས་ཏེ་སྨན་བླ་མཆེད་བདུན་དེ་ལས་ང་བཅས་ར་ལོངས་སྐུ་གི་ཞིང་ཁམས་འདི་ཚུ་ཡང་གཟིགས། ཐུབ་པའི་དབང་པོ་ལ་སོགས་པ་སངས་རྒྱས་སྟོང་དང་ཡང་མཇལ་ཏེ་གི་ཉམས་སྣང་ནང་ཨིན་མས། ཨ་ནི་རྗེ་བཙུན་ལུ་ཞུཝ་ད་ལུ་བུ་ཟེར། དེ་ཀུན་ཉམས་ཨིན་ཟེར། དངོས་མེན་ཟེར། ད་ཏེ་ལོ་12ཀྱི་རྒྱབ་ལས་ཏེ་ཁྱོད་ཀྱི་རྒྱུད་ལུ་ཐུན་མོང་མ་ཡིན་པའི་གི་རྟོགས་པ་གཤའ་མ་ཅིག་སྐྱེ་འོང་ཟེར། སེམས་ཀྱི་ངོ་བོ་དེ་ཡི་ཟེར་མཐོང་འོང་ཟེར། དུས་དེའི་ཚེ་ན་ལུ་ཁྱོད་ཀྱི་ཕ་རྒན་ང་ལུ་ཡང་ཏེ་སངས་རྒྱས་དངོས་ཀྱི་འདུ་ཤེས་ཨ་ནི་གི་བྱུང་ཟེར། ཏེ་ང་བཅས་ར་ཉམས་འདི་གིས་ཉམས་འདི་གུ་ཞེན་ཡར་འོང་བ་ཅིན་ཏེ་རྣལ་འབྱོར་པ་འདི་ཉམས་ཀྱི་རླུང་ཨིན་ཟེར་མས་པ་ལགས། དབྱར་ཁའི་སྤང་ལ་ཅི་ཡང་སྐྱེ། རྣལ་འབྱོར་པའི་ཉམས་ལུ་ཅི་ཡང་ཤར་བ། མང་ཆེ་བ་ཅིག་ཨ་ནི་ཉམས་འདི་ནང་ལས་འཁྲུལ་འགྱོ་སྟེ་གི་སྦེ་ཡ། ད་འབདན་གྲུབ་པ་ཐོབ་ཟེར་རུང་ཨ་ནེམ་ཅིག། ཆོས་ཉིད་ཀྱི་བདེན་པ་རྟོགས་ཟེར་རུང་ཨ་ནེམ་ཅིག་འོང་ནི་ཨིན་མས་ཟེར། ཨ་ནི་བླ་མ་ལེགས་ཤོམ་ཅིག་བསྟེན་དགོ་ཟེར། བླ་མའི་གི་ཞབས་ས་ལུ་ཏེ་སེམས་ཀྱི་ངོ་བོ་མ་འཕྲོད་ཀྱི་བར་དུ་ལུ་མ་སྡོད་པ་ཅིན་དེ་ལས་ཨ་ནཱ་ལས་སྦེ་ཏེ་ངོ་སྤྲོད་འབད་མི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཉམས་ནང་ལས་སྦེ་མར་འཁྲུལ་འགྱོ་སྟེ་གི་སྦེ། ཧེ་མ་ང་བཅས་ཡར་རྟ་མགོ་ལུ་ཏེ་སྒོམ་ཆེན་སྦུ་གུ་ཟེར་མི་ཅིག་ཡོད་ལགས། ཤར་བདེ་ཆོས་ལུ་སློབ་དཔོན་བསྟན་འཛིན་རྒྱ་མཚོ་ཞིང་གཤེགས་ཀྱི་སློབ་མ་ཨིན་མས་ཁོ། ཏེ་ཧེ་མ་ཁོ་མི་ནགཔ་ཨིན་མས། མ་པ་ཡོན་ཏན་གནམ་མེད་ས་མེད་ག་ནི་ཡང་མེད་རུང་ཁོ་ར། ཏེ་ད་ཨིན་དེ་འབད་ས་ཅིག་རུང་ཏེ་ལོག་མི་ནགཔ་ནང་ལས་ཏེ་སེམས་ངེས་པར་འབྱུང་སྟེ་གི་སྦེ་དེ་ལས་ཏེ་ཤར་བདེ་ཆོས་ལུ་སློབ་དཔོན་གྱི་རིན་པོ་ཆེ་གི་ཞབས་སར་བཅར། ཏེ་ཕར་ལས་ཏེ་རོགས་ཏེ་ཕྱག་ཆེན་འདི་ཚུ་ཞུ་སྟེ་སྒོམ། ཏེ་ཡུདཔ་ཅིག་ལས་རོགས་ཁོ་ཞི་གནས་ལུ་ཧ་ལམ་ཅིག་བརྟན་པ་ཐོབ། ཏེ་ཉམས་འདི་ཚུ་ཞི་གནས་ཀྱི་ཉམས་ལེ་ཤ་མ་འདྲཝ་འདི་ཚུ་ཤར། འཇིག་རྟེན་པའི་གི་མངོན་ཤེས་ཕྲན་བུ་འདི་ཚུ་ཡང་ཤར་འོངམ་ད་ལུ་ད་ཨ་ནི་ཡར་ཁོ་ཡར་རྟ་མགོ་མར་གནས་ནང་གི་ཡར་ད་ལུ་ཏེ་གནས་ནང་འགྱོ་སའི་གི་ལམ་ཁ་ལུ་སྡོད་པའི་ཨ་ནི་སྒོམ་ཆེན་འདི་བྱ་བྲལ་བ་ཅིག་ཨིན། ཨ་ནི་སྡོད་སའི་ཁྱིམ་ཡང་ཨ་ནི་སྦེ་བཞག་ནི་ཟེར་ནི་ཁོ་རའི་གི་རྐང་ལྕགས་རམ་ཅིག་ང་བཅས་ཡར་རྟ་མགོ་སྡོད་པའི་སྐབས་ལུ་ཁྲེ་ཁྲེ་རེ་མར་ཁོ་འབད་སར་འགྱོ། ཏེ་ཁོ་ཡར་ཕོག་སྟེ་ཏེ་རོགས་ཅིག་རེ་ཅིག་གིས་སྦེ་ཏེ་ཡར་སྨར་ཁ་ལས་བྱིན་ཟེར། ད་ཁོ་རྣལ་འབྱོར་པ་བྱ་བྲལ་བ་ཐུན་ལེགས་ཤོམ་སྦེ་བཏང་མི་ཅིག་ཨིན་མས་ཟེར་ཨིན་མས། ད་ཨ་ནི་སྒོམ་ཆེན་འདི་མ་པ་ཉམས་དོད་ཁ་ཁ་ཅིག་ཡོད། དེ་ལས་ཏེ་ཡར་ཚར་གཅིག་ཏེ་ཡར་ལས་བཤལ་ཏེ་འོངམ་ད་ཧེ་མ་གི་ལོ་རྒྱུས་མས་ལགས། ཏེ་ཡར་གྱི་ཅིག་རེ་ཅིག་གི་སློབམ་འདི་ཚུ་གིས་དྲི་དྲིཝ་ཨིན་པས། ཝའི་སྒོམ་ཆེན་པ་ག་དེ་སྦེ་ར་སྡོད་ཡི་ཟེར་འོངམ་ད་ལུ་སྒོམ་ཆེན་འདི་གིས་སླབ་ཡི་ཟེར་མས། མ་ཡེངསམ་ཅིག་སྦེ་སྡོད་པ་ཡ་ཟེར། ཏེ་ད་གཙོ་བོ་ང་བཅས་ར་རོགས་ལེགས་ཤོམ་སྦེ་ཐུན་སྒོམ་མི་ཅིག་མས་པ། མ་ཡེངས་པ་ནི་སངས་རྒྱས་ཀུན་གྱི་ལམ་ཟེར་སྨོ། ཏེ་ད་དྲན་པ་ཉམས་མི་ག་ལས་ཆོས་ཀུན་འཇིག་སྟེ་འགྱོ་ཡི་གི་ལོ་རྒྱུས་མས། ད་ཨ་ནི་སྒོམ་ཆེན་འདི་ཨ་ནི་ཞི་གནས་ཀྱི་ཉམས་མ་འདྲཝ་ལེ་ཤ་ཤརཝ་ད་ལུ་ཨ་ནི་ཅིག་རེ་ཅིག་ཞིང་གཤེགས། ཏེ་ད་རྗེ་བཙུན་བསྟན་འཛིན་དོན་གྲུབ་ཀྱི་བཀའ་དྲིན་ལས་བརྟེན་ཏེ་གིས་བཅོ་ཁ་རྐྱབ་རྐྱབ་ཨིན་ཟེར། ད་ཨ་ནི་བཟུམ་སྦེ་ང་བཅས་ར་མཚན་སློབ་ཞིང་གཤེགས་དམ་པ་སློབ་དཔོན་སངས་རྒྱས་འཕྲིན་ལས། ད་གྲུབ་པའི་དབང་ཕྱུག་ཨིན་མས། ཁོང་ཡང་ཧེ་མ་ད་ཨ་ནི་ཞི་གནས་ཀྱི་ཉམས་མ་འདྲཝ་ལེ་ཤ་ཤར། མངོན་ཤེས་ཕྲན་བུ་འདི་ཚུ་ཡང་ཤར་བའི་སྐབས་ལུ་ད་ཨ་ནི་ཅིག་རེ་ཅིག་གིས་བཅོ་ཁ་རྐྱབ། ད་ཨ་ནི་བཟུམ་ཅིག་བཅོ་ཁ་རྐྱབ་མི་མེད་པ་ཅིན་ད་ང་བཅས་ར་ད་རེས་ནངས་པ་བླམ་མངོན་ཤེས་མཁྱེན་མས་ལོ་ག་ཅི་འབད་མས་ལོ་ཟེར་ལེ་ཤ་ཐོན་ནི་འདུག་མེན་ན། ད་ཨ་ནི་འདི་ཚུ་ཏེ་ཞི་གནས་ཀྱི་ཉམས་འདྲཝ་མ་འདྲཝ་ལེ་ཤ་ཤར། ཏེ་འཇིག་རྟེན་པའི་མངོན་ཤེས་ཕྲན་བུ་འདི་ཚུ་ཤར་འོངམ་ལས་ཏེ་མ་པ་འཇིག་རྟེན་མི་ནག་པ་ལུ་འདི་ཕན་མས་ལགས། དེ་འབདཝ་ད་ལུ་ཨ་ནི་ལས་ལམ་ཏེ་ནོར་འདི་ལམ་འཁྲུལ་ཏེ་གིས་འགྱོཝ་མས་པ། ད་ཨ་ནི་མས་ལགས། ད་ཨ་ནི་ཏེ་ཆོས་རྗེ་དྭགས་པོ་ལྷ་རྗེ་ལུ་ཨ་ནི་སྦེ་བྱུང་ནུག་པ་ཏེ། ཏེ་ལོངས་སྐུ་གི་ཞིང་ཁམས་འདི་ཚུ་ཉུལ་བ། སངས་རྒྱས་སྨན་བླ་མཆེད་བདུན་འདི་ཚུ་མཇལ་བ། སངས་རྒྱས་སྟོང་སྤྲུལ་སྐུ་གི་ཞིང་ཁམས་ཉུལ། སངས་རྒྱས་སྟོང་དང་མཇལ། ད་ད་འབདན་ག་དེ་སྦེ་ཨིན་ན་ཟེར་ཨ་ནི་སྐབས་སུ་རྨི་ལམ་གྱི་ས་ཐོབ་པ་ཟེར་ཡ་ས་དངོས་སུ་མེན་མས་པ། ད་ཨ་ནི་འབདཝ་ད་ལུ་ཨ་ནི་ལུ་ཏེ་རྗེ་བཙུན་མི་ལ་གིས་ངོ་སྤྲོད་གནང་། བུ་དེ་ཀུན་ཉམས་ཨིན་ཟེར། ཉམས་ན་བུན་འདྲ་སྟེ་ཡལ་ནས་འགྲོ། གོ་བ་ལྷན་པ་འདྲ་སྟེ་གོ་ནས་འགྲོ་ཟེར། དཔེ་ཆ་གི་གོ་བ་ཟེར་མི་འདི་ང་བཅས་ར་གོ་ལ་གུ་ལུ་ལྷནམ་བཏབ་བཞག་བཞགཔ་བཟུམ་ཅིག་ཨིན་ཟེར། དེ་ནམ་ཅིག་གི་ཚེ་བོ་ཡར་འོང་ཟེར། ཉམ་ཟེར་མི་འདི་ཡར་བར་ན་ལུ་ན་བུན་ཟེར་ང་བཅས་ར་ས་སྨུག་སྤྲིན་འདི་ཚུ་འཁྲིགས་དོ་བཟུམ་ཅིག་ཨིན་ཟེར། ད་ལྟོ་ཡོད་ད་ལྟོ་མེད། རྣལ་འབྱོར་ཉམས་ཀྱི་གླུ་ཨིན། ཉམས་ལུ་མ་ཞེན་ཟེར། ནམ་ཅིག་གི་ཚེ་རྟོགས་མ་ཤར་རྟོགས་པ་ཤར་མ་འདི་ད་ལྟོ་ཁྱོད་ཀྱི་རྒྱུད་ལུ་སྐྱེ་སྨ་རེ་ཟེར། ད་ཏེ་ལོ་12ཀྱི་རྒྱབ་ཁ་ལས་ཁྱོད་ཀྱི་རྒྱུད་ལུ་རྟོགས་པ་ཤར་མ་ཅིག་སྐྱེ་འོང་། ཨ་ནི་གི་ཚེ་ན་ལུ་སེམས་ཀྱི་ངོ་བོ་འདི་ཨ་ནི་གིས་མཐོངམ་ཨིན་ཟེར། ཨ་ནི་གི་ཚེ་ན་ལུ་ཕ་རྒན་ང་ལུ་ཡང་ད་ལྟོ་དང་མ་འདྲ་བའི་གི་བཅོས་མ་མ་ཡིན་པའི་གི་དད་པ་ཅིག་ཁྱོད་ཀྱི་རྒྱུད་ལུ་སངས་རྒྱས་སྐུ་དངོས་ཀྱི་འདུ་ཤེས་ཅིག་ཨ་ནི་གི་ཚེ་ན་བྱུང་ཟེར་ཨིན་མས། ད་ཨ་ནི་གི་ཚེ་ན་ལས་ང་བཅས་ར་སེམས་ཅན་ལུ་ཡང་སྙིང་རྗེ་ཐུན་མོང་མ་ཡིན་པ་འདི་ཚུ་ཡང་ད་ཨ་ནི་ལས་སྐྱེཝ་ཨིན་པས། ཏེ་ད་ང་བཅས་ར་སྟོང་ཉིད་རྟོགས་པ་དང་སྙིང་རྗེ་སྐྱེ་བ་དུས་མཉམ་ཨིན་ཟེར་ཏེ་གསུངས་དོ་བཟུམ་སྦེ་ཏེ་སྟོང་ཉིད་རྟོགས་ན་དེ་ལས་ང་བཅས་ར་སྡིག་པ་བྱེད་དོན་མེད་ཟེར་མས་པ་ཏེ། བླམ་ཅིག་གིས་གསུངས་ཡོད་པ་ཏེ། སྟོང་ཉིད་རྟོགས་ད་པ་ཅིན་སྡིག་པ་མེད་པས། སྟོང་ཉིད་རྟོགས་པ་དང་སྙིང་རྗེ་སྐྱེ་བ་དུས་མཉམ་ཨིན་ཟེར། དེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས། གདོད་ནས་སྐྱེ་མེད་རང་བཞིན་འདི། བློ་ཡི་གཏིང་ནས་རྟོགས་གྱུར་ན། འཁོར་བའི་འདམ་དུ་བྱིང་བ་ལ། སྙིང་རྗེ་ངང་གིས་སྐྱེ་བར་འགྱུར་ཟེར། སྙིང་རྗེ་ཐུན་མོང་མ་ཡིན་པ་མཚན་ཉིད་པ་དེ་ཆོས་ཉིད་ཀྱི་གནས་ལུགས་རྟོགསཔ་ད་ལུ་སྐྱེ་སྟེ་འོང་མི་ཨིན་ཟེར། ད་དེ་ཚུ་ད་ང་བཅས་ར་རྣམ་ཐར་ནང་ལུ་ད་གནམ་མེད་ས་མེད་བཤད་ནི་གི་ལོ་རྒྱུས་ཡང་མེན་མས། ཏེ་ང་ར་ལུ་ཉམས་མྱོང་ཡོད་པའི་ལོ་རྒྱུས་ཡང་མེན་མས་སྨོ་ཤིག་ལགས། ཁ་ག་ཁོ་གི་སྒྲོམ་ཚ་སུ་ཅིག་མས། ད་ཨ་ནི་འབདཝ་ད་ལུ་དེ་ལས་ཏེ་རྩ་རླུང་ད་ཡུན་མ་རིང་བར་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་ཆོས་འབྱུང་ལྟར་དུ་སྦེ་མར་བཤད་ད་གི་ལགས། དེ་ནས་བསྒོམས་པས་ཡུན་མི་རིང་བར་རྩ་རླུང་གི་དྲོད་རྟགས་འདི་ཚུ་ཤར། ད་རྩ་རླུང་གི་དྲོད་རྟགས་འདི་ཚུ་ཤར་བའི་སྒང་ལས་ད་ཨ་ནི་ཉམས་འདི་ཚུ་ཤརཝ་ཨིན་མས་པ། གཅིག་འདི་རྩ་རླུང་གི་དྲོད་རྟགས། གཅིག་འདི་ང་བཅས་ར་ཞི་གནས་ཀྱི་ཉམས་ཨིན་མས། ང་རྩ་རླུང་ཐིག་ལེ་གི་བྱེད་པ་འདི་ཚུ་ལས་སུ་རུང་བ་ལས་རྩ་དང་རླུང་དང་ཐིག་ལེ་དག་འགྱོ་དགོཔ་ལས་དེ་གི་ཉམས་ཕྱི་ཁ་ལུ་ཏེ་ཤར་ཏེ་འོང་མི་ཨིན་ཟེར་མས་པ། ཨ་ནི་མས་ལགས་གཅིག་འདི། ད་ལས་ལྕམ་ལྷན་ཅིག་སྐྱེས་པའི་སྒྲོན་མ་ཟེར་མི་འདི་མ་པ་གཙོ་བོ་ཏེ་ད་ནུབ་ཕྱོགས་ཨོ་རྒྱན་གྱི་ཡུལ་གྱི་མཁའ་འགྲོ་མ་ཨིན་མས། ལ་ལུ་ཅིག་གིས་རྡོ་རྗེ་རྣལ་འབྱོར་མ་ཨིན་ཟེར་སླབ་ཨིན་མས། ཨ་ནི་གིས་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ལུ་ངོ་སྤྲོད་འབད་དེ་གིས་སྦེ་ད་ཆོས་རྗེ་བཙུན་ཨ་ནི་ཞུ་ཤིག་ཟེར། གདམས་ངག་ཨ་ནི་ཞུ་ཤིག་ཟེར། དབང་ཨ་ནི་ཞུ་ཤིག་ཟེར། རྒྱུད་ཨ་ནི་ཞུ་ཤིག་ཟེར། ཏེ་ཆ་མཉམ་ངོ་སྤྲོད་འབད་གནང་མི་འདི་ལྕམ་ལྷན་ཅིག་སྐྱེས་པའི་སྒྲོན་མ་ཟེར་མི་ཅིག་ཡོད་ཟེར་མས། ཨ་ནི་ནམ་ལོ་ཤུལ་ཤུལ་ལས་ཏེ་ག་སོང་མེད་པར་ཡར་སོང་མི་ཨིན་ཟེར། ཏེ་ལ་ལུ་ཅིག་འབད་བ་ཅིན་ལོག་སྟེ་ཕར་ཏེ་ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་མཁའ་འགྲོ་གི་གླིང་ནང་ལུ་ལོག་བྱོན་སོང་མི་ཨིན་ཟེར་དེ་སྦེ་བཤདཔ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ལྕམ་ལྷན་ཅིག་སྐྱེས་པའི་སྒྲོན་མ་ཟེར་མི་འདི་གིས་དཔེ་གཉེར་མཛད་དེ་གིས་སྦེ་ཏེ་ཆོས་རྗེ་དྭགས་པོ་ལྷ་རྗེ་ལུ་ང་བཅས་འབད་བ་ཅིན་ཏེ་ད་དྲན་སྐུལ་སྦེ་གོ་བ་བརྡ་སྤྲོད་འདི་ཚུ་ད་འབདན་ཁྱོད་རྗེ་བཙུན་ལུ་ཨ་ནི་ཞུ་དགོ་སྨ་རེ། ད་ཨ་ནི་ཞུ་དགོ་སྨ་རེ་ཟེར་ཆོས་འདི་དང་འདི་ཞེས་ཁུངས་བསྟན་ཏེ་གིས་སྦེ་དེ་ལས་རྗེ་བཙུན་གྱི་དབང་ལུང་མན་ངག་བུམ་པ་གང་བྱོ། རྗེ་བཙུན་ལུ་མི་མ་ཤེས་ཡོད་ཚད་ཅིག་འདི་ཆ་མཉམ་ར་རུང་ལྕམ་ལྷན་ཅིག་སྐྱེས་པའི་སྒྲོན་མ་གིས་སྦེ་ཏེ་ད་དྲན་སྐུལ་སྦེ་བརྡ་སྐུལ་འབད་དེ་གིས་སྦེ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ལུ་ཐོབ་ཅི་ཟེར་མས་པ། ཏེ་ལྕམ་ལྷན་ཅིག་སྐྱེས་པའི་སྒྲོན་མ་གིས་ཆོས་རྗེ་དྭགས་པོ་ལྷ་རྗེ་ལུ་ཡ་ད་ཁྱོད་བླམ་ལུ་ཨ་ནི་ཞུ་སྨ་རེ་ཟེར། ད་ཨ་ནི་ཞུ་སྨ་རེ་ཟེར། ད་ཨ་ནི་ཏེ་མོ་གིས་ཏེ་དེ་ལས་ཨ་ནི་ཞུ་ཨ་ནི་ཞུ་ཟེར་གསུངས་མི་ཚུ་ཏེ་རྗེ་བཙུན་ལུ་གསོལཝ་བཏབ། ཏེ་རྗེ་བཙུན་གྱིས་མར་གནང་འབདཝ་ལས་མ་པ་ཆོས་རྗེ་དྭགས་པོ་ལྷ་རྗེ་གིས་རྗེ་བཙུན་གྱི་ཞབས་སར་ལོ་གསུམ་བརྒལ་ཏེ་མ་བཞུགས་ཟེར་མས། ལོ་གསུམ་ལས་མ་བཞུགས། ལོ་12ན་རྟོགས་པ་ཐུན་མོང་མ་ཡིན་པ་ཤར་བའི་ལུང་བསྟན་ཟེར་ཨིན་མས། ད་ཨ་ནི་ལས་ཏེ་ད་ཆོས་འགྱོ་བའི་སྐབས་སུ་ལུ་ཏེ་ཆོས་རྗེ་དྭགས་པོ་ལྷ་རྗེ་སྐྱེ་བ་ལུ་ཏེ་རྗེ་བཙུན་མི་ལ་ཁོ་ར་བྱོན། ཏེ་རྗེ་བཙུན་མི་ལ་ཁོ་ར་བྱོན་སྦེ་ད་ཨ་ནི་ང་བཅས་ར་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་གིས་ཆོས་བཤད་ཅིག་ནང་ལུ་གསུང་ནི་འདུག་པ། ད་སྨོ་དྭགས་ལྷ་སྒམ་པོ་གིས་ཏེ་ལོ་རྒྱུས་ཅིག་གསུངས། སྤྱན་ཆབ་འདི་ཚུ་བསིལ། ཏེ་ཧེ་མ་གི་བླ་མ་གྲུབ་ཐོབ་འདི་ཚུ་ད་སློབ་མ་གིས་བླ་མ་ལུ་མོས་གུས་བསྐྱེད་ཐངས་ཨ་ནི་སྦེ་ཨིན་པས། བླ་མ་གིས་སློབ་མ་ལུ་གདམས་པ་ཨ་ནི་སྦེ་སྟོན་ནུག་ཟེར། ད་ང་བཅས་ལུ་འདི་རྟོགས་པ་སྐྱེ་མི་སྐྱེ་སྐྱེ་ཚུགས་པའི་གི་ཏེ་བརྩོན་འགྲུས་ཡང་ང་བཅས་ལུ་མིན་ནུག་ཟེར། ཏེ་རྒྱལ་བ་རིན་པོ་ཆེ་སྤྱན་ཆབ་ཤོར་ཏེ་གི་སྦེ་གསུངས། ཏེ་ད་རེས་ནངས་པ་ཨ་ནི་ང་བཅས་ར་ཨ་ནི་ཀི་ལིབ་ག་ཅི་འབད་བ་ཅིན་གློག་བརྙན་ཐུང་ཀུ་ད་ཨ་ནི་འདི་ཚུ་བཟོ་སྟེ་གི་སྦེ་ཏེ་ད་ཡོངས་འབྲེལ་འདི་ཚུ་ནང་ཕར་ཏེ་ང་བཅས་ར་ལེ་ཤ་མཇལ་ཚུགས་པས་སྨོ། ཝི་ཅེཊ་ནང་ལུ་ཕར་དེ་བཟུམ་སྦེ་ཊེ་ལི་གརམ་ནང་ཕར་དེ་བཟུམ་སྦེ་ང་བཅས་ར་ཕེསི་བུཀ་ཏེ་ད་ལེ་ཤ་ཅིག་ར་འདུག། ཏེ་ཊིཀ་ཊོཀ་ལོ་ཨིན་སི་ཊ་གརམ་ལོ་ག་ཅི་ལོ་ཟེར་ཡོད་ཅི་ལ་ལུ་ཅིག་ང་བཅས་ཀྱིས་ཤེས་མི་ཤེས་པས། ད་ཨ་ནི་འབདཝ་ད་ལུ་ཏེ་ད་ཆོས་རྗེ་དྭགས་པོ་ལྷ་རྗེ་ཏེ་ལོ་གསུམ་བཞུགས་སྦེ་སྦེ་དེ་ལས་ཏེ་ལོག་སྟེ་གི་སྦེ་ཏེ་བླ་མ་གིས་ད་ཁོ་རའི་ཕྱག་དབང་ཞུ་འགྱོཝ་ད་ལུ་ཏེ་ད་ཨ་ནི་གི་ཚེ་ནང་ལོ་12ནས་རྟོགས་པ་ཐུན་མོང་མ་ཡིན་པ་ཤར་བའི་ལུང་བསྟན་ཟེར། ད་ད་ལས་མར་ལོ་12ཀྱི་རྒྱབ་ཁ་ལས་ཏེ་ཁྱོད་ཀྱི་རྒྱུད་ལུ་ཐུན་མོང་མ་ཡིན་པའི་གི་རྟོགས་པ་སེམས་ཀྱི་ངོ་བོ་དེའི་ཚེ་ན་མཐོང་ཟེར། ཨ་ནི་གི་ཚེ་ན་ལུ་ཕ་རྒན་ང་ལུ་ཡང་སངས་རྒྱས་ཉིད་ཀྱི་འདུ་ཤེས་ཅིག་ཨ་ནི་གི་ཚེ་ན་སྐྱེ་འོང་ཟེར། སེམས་ཅན་ལུ་ཡང་ཐུན་མོང་མ་ཡིན་པའི་གི་སྙིང་རྗེ་དེ་ཨ་ནི་གི་ཚེ་ན་ལུ་སྐྱེ་འོང་ཟེར། ད་ཨ་ནི་གི་གསུངས་ཏེ་ཡོད་ལགས། ད་ཕར་རྣམ་ཐར་རྒྱས་པའི་ནང་ལུ་དེ་ལས་ཨ་ནཱ་ལུ་ཏེ་མར་རྗེ་བཙུན་གྱིས་སྐྱེལ་ཐུང་འདི་ཚུ་གནང་། ཏེ་གདམས་ངག་ལྷག་འཇུག་འདི་ཚུ་ཡང་ག་ཡང་གནང་། ད་ང་ལུ་མེད་མ་ཤེས་ཡོད་ཚད་ཅིག་འདི་ཟེར། དབུ་མནའ་བཞེས་ཏེ་ལྷ་མཁའ་འགྲོ་དཔང་དུ་བཙུགས་ཏེ་གི་སྦེ་ཏེ་ད་ཁྱོད་ལུ་བྱིན་ཚརཝ་ཨིན་ཟེར། ད་ཁྱོད་ལྷག་འཇུག་ག་ནི་ཡང་མེད་ཟེར། ད་ཁྱོད་རའི་གི་སྙིང་རུས་དང་དད་པ་ལུ་རག་ལས་སྨ་རེ་ཟེར། ཏེ་ད་ཅི་ནཱ་ལས་བཏང་། ཏེ་ལོག་ཕར་ཏེ་ཅིག་ཁར་ལྷོདཔ་ད་ད་རུང་ཝའི་ཝའི་བུ་དབུས་པ་སྟོན་པ་ཟེར་ཚུར་ཤོག་ཟེར། ད་ང་ལུ་གདམས་ངག་ལྷག་འཇོག་ཅིག་ཡོད་པས་ཟེར། ད་ཏེ་ད་ཚུན་ཚོད་ག་ལུ་ཡང་ང་གིས་མ་བྱིན་ཟེར། གདམས་ངག་འདི་མ་སྟོན་ཟེར། ད་ཏེ་ཁྱོད་ལུ་མ་སྟོན་པ་ཅིན་ཏེ་ག་ལུ་སྟོནམ་ཟེར། ད་ཏེ་ད་ང་ལུ་ལྷག་འཇོག་ཏེ་ཕུད་རྡོག་གཅིག་ར་ཨིན་ཟེར། གདམས་ངག་ལྷག་འཇོག་ཁྱོད་ལུ་མ་བྱིན་མི། ད་ཏེ་ཁྱོད་ལུ་མ་སྟོན་པར་ག་ལུ་སྟོན་ས་མིན་ནུག་ཟེར། ད་ཁྱོད་ལུ་བྱིན་ད་ནི་ཟེར། ང་ད་ཚུན་ཚོད་ག་ལུ་ཡང་མ་སྟོན་ཟེར་མས། ད་ཨ་ནཱ་ལས་ཝའི་ཏེ་ཆོས་རྗེ་དྭགས་པོ་ལྷ་རྗེ་ཏེ་ཕྱག་འཚལ་མཎྜལ་ཕུལ་ཏེ་ཝའི་ད་འབདན་ད་གདམས་ངག་གཞན་དང་མ་འདྲཝ་ཅིག་ད་ག་ཅི་ཡོདཔ་ཨིན་ན་མནོ། ད་ཨ་ནི་སྦེ་ཏེ་འབདཝ་ད་ལུ་དེ་ལས་རྗེ་བཙུན་མི་ལ་གིས་ཏེ་ཨ་བུ་ཡར་ཞུ་སྟེ་སྟོན་སྟོནམ་ཨིན་ཟེར་མས་པ་ཏེ། ལྷག་འཇོག་གི་གདམས་ངག་འདི་ཨ་ནི་ཨིན་ཟེར། ཏེ་རྗེ་བཙུན་མི་ལ་གིས་ཏེ་སྐུབ་ཟེར་ང་བཅས་འབད་བ་ཅིན་ད་མར་སྐུ་ཤང་འདི་མེན་སྨོ། ད་ཞེ་ས་ཞུ་བ་ཅིན་ད་ཨ་ནི་ད་ཨ་བུ་འདི་ཏེ་ཨ་ནི་གནམ་མེད་ས་མེད་ས་ཁྲ་རྡོ་ཁྲ་ང་བཅས་ར་མར་དཀར་མེ་གི་ཏིམ་ཡོདཔ་སྨོ། དཀར་མེ་ཏིམ་འདི་ཚུ་ལྷམ་མ་ཚུགས་པར་དང་ཕུ་གི་ད་རེས་ནངས་པ་འདི་དཀར་མེ་ཏིམ་འདི་བཟུམ་མཐོང་ཡང་མི་མཐོང་། དང་ཕུ་ང་བཅས་ར་མི་གཡུས་ཁ་ལས་ཕར་སྡོད་མི་དེ་ལས་ལཱ་འབད་མི་ཨ་ནི་འདི་ཚུ་གི་དཀར་མེ་ཏིམ་ཅིག་ཡོདཔ་ལགས། གནམ་མེད་ས་མེད་ས་ཁྲ་རྡོ་ཁྲ་ཐལ་ཨ་ནི་སྦེ་ད་ཨ་བུ་ཨ་ནི་བཟུམ་སྦེ་འགྱོ་སྟེ་ཡོདཔ་མས། ཨ་ནི་ཨིན་ཟེར་གདམས་ངག་ཐ་མ་འདི། ང་གིས་ཨ་བུ་ཨ་ནེམ་ཅིག་ཐལ་ཐལ་གྱི་ནང་ཁོངས་ནང་ལུ་སྙིང་རུས་བསྐྱེད་དེ་གི་སྦེ་སྒོམ་པ་ལུ་བརྟེན་ཏེ་གི་སྦེ་ཆོས་ཉིད་ཀྱི་གནས་ལུགས་ཕྱག་རྒྱ་ཆེན་པོའི་གི་དོན་རྟོགས་རྟོགསཔ་ཨིན་ཟེར། རྩ་བ་འདི་ཕྱག་རྒྱ་ཆེན་པོའི་དོན་རྟོགས་དགོ་པ་ཅིན་ཨ་ནི་བཟུམ་མའི་གི་བརྩོན་འགྲུས་དགོ་ཟེར་ཨིན་མས། ཏེ་ད་བརྩོན་འགྲུས་མེད་པ་ཅིན་ང་བཅས་ར་ཆོས་འཇིག་རྟེན་གྱི་བྱ་བ་གང་ཡང་མི་འགྲུབ་ཟེར་མས་པ་ཏེ། ཏེ་ད་བརྩོན་འགྲུས་འདི་ར་མེད་པའི་སྒང་ལས་ཏེ་ད་ཤེས་རབ་ཅན་ཡོད་རུང་ཁུངས་མིན་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཐ་མ་ལུ་ཨ་ནི་སྟོན་ཏེ་གི་ད་བུ་ཁྱོད་ལུ་བསྟན་པ་འདི་ཕངས་མས་ཟེར། ཨིན་རུང་ཏེ་ཁྱོད་ལུ་མ་བྱིན་པ་ཅིན་ག་ལུ་བྱིནམ་ཟེར། ཐ་མ་གི་ཏེ་གདམས་ངག་འདི་ཨ་ནི་གནང་ཡི་ཟེར་མས་ལགས། ད་ཨ་ནི་མས་གདམས་ངག། ད་དེ་ལས་ད་དེ་ཚུ་ནི་སྦེ། ད་དེ་ལས་ལོ་12ནས་རྟོགས་པ་ཐུན་མོང་མ་ཡིན་པ་ཤར་བའི་ལུང་བསྟན། ལོ་དྲུག་ཏུ་བཀའ་གདམས་ཀྱི་ཁྲོད་དུ་ཚུད་ཟེར། ཧེ་མ་ལོ་དྲུག་ཏེ་བཀའ་གདམས་ཀྱི་དགེ་བཤེས་ཚུ་དང་གཅིག་ཁར་ལུ། ཏེ་ད་ལོ་དྲུག་ཟེར་བ་ཅིན་32ལས་ད་33 34 35 36 37 38ཚུན་ཚོད། ད་ཨ་ཙི་ཙི་ལོ་གྲངས་མི་འགྲིག་པས་ལགས། ལ་ལུ་ཅིག་ནང་འབད་བ་ཅིན་རྗེ་བཙུན་མི་ལ་གི་ཏེ་ཞབས་ས་ལུ་ཆོས་རྗེ་དྭགས་པོ་ལྷ་རྗེ་བྱོནམ་ལུ་ཆོས་རྗེ་དྭགས་པོ་ལྷ་རྗེ་དགུང་ལོ་40ལྷག་སོང་མི་ལོ་རྒྱུས་སྦེ་ཨིན་མས་པ། ཏེ་ལ་ལུ་ཅིག་ནང་འབད་བ་ཅིན་ད་ད་ལྟོ་ནང་ལོ་གྲངས་རྩིས་རྐྱབ་པ་ཅིན་38དེ་ཅིག་ཨ། ཏེ་ད་རྗེ་བཙུན་མི་ལ་གི་ཞབས་ས་བཅར་བཅར་འོང་ནི་མས་ལགས། ཏེ་38ལས་ཏེ་དེ་ལས་39 41ཨ་ཧ་ལམ་ད་ཏེ་42དེ་ཅིག་ལས་ཆོས་རྗེ་དྭགས་པོ་ལྷ་རྗེ་དེ་ལས་ཏེ་རྗེ་བཙུན་མི་ལ་གི་ཞབས་ས་ལས་ལོག་བྱོན་མི་གི་ལོ་རྒྱུས་སྦེ་ཡོདཔ་ལགས། ད་ཨ་ནི་སྦེ་འབདཝ་ད་ལོ་དྲུག་ཏུ་བཀའ་གདམས་ཀྱི་ཁྲོད་དུ་ཚུད་ཟེར། ཧེ་མ་ཏེ་བཀའ་གདམས་ཀྱི་དགེ་བཤེས་ཧེ་མ་ལས་ད་ཁོ་ར་སྨན་གྱི་འགྲོ་དོན་མཛད་དེ་བཞུགས་པའི་སྐབས་ལས་ར་ཏེ་དགེ་བཤེས་ཤ་ར་བ་འདི་ཚུ་བསྟེན་ཏེ་གི་སྦེ་སྨོ། ཏེ་ལམ་རིམ་ཏེ་བཀའ་གདམས་ཀྱི་ལམ་རིམ་ཆེན་མོ་འདི་ཚུ་ལུ་སྦྱང་། ལོག་ཤུལ་ཤུལ་ཏེ་ང་བཅས་ར་བཀའ་གདམས་ཀྱི་བླ་མ་དགེ་བའི་བཤེས་གཉེན་ཏེ་རྒྱ་ཡོན་བདག་ལུ་སྙུང་རུམ་པ་ལས་ཟླ་བ་དགུ་ཡི་གི་ནང་འཁོད་ནང་ལུ་ལམ་རིམ་བསྐྱངས་ཡི་ལོ། རྒྱ་ཡོན་བདག་གི་ཞབས་ས་ལུ་ལོ་གསུམ་བཞུགས། སྐྱེས་བུ་ཆེ་འབྲིང་ཆུང་གསུམ་གྱི་ལམ་རིམ་ཐུགས་ལུ་ཚུད་ལོ་ཟེར་གུ་ལུ་མར་ཐོན་ཡོདཔ་སྨོ། ད་ཨ་ནི་ལོ་དྲུག་འདི་བཀའ་གདམས་ཀྱི་ཁྲོད་དུ་ཚུད་དེ་གི་སྦེ་བྱ་བྱ་ཆོས་སྤྱོད་ལ་གཡེངས་ཟེར། ད་རུང་བཀའ་གདམས་ནང་ལུ་ང་བཅས་ར་སྡིག་བཤགས་དང་བློ་སྦྱོང་འདི་གཙོ་བོ་སྟོནམ་ཨིན་པས། བཤགས་སྦྱང་འདི་ད་བཤགས་སྦྱང་གཙོ་བོ་སྟོནམ་ད་ལུ་གཙོ་བོ་འདི་ད་ང་བཅས་ར་མདོ་མཚན་ཉིད་ཐེག་པ་དང་ཏེ་འབྲེལ་ཐེག་པ་ཆེན་པོའི་གི་ལམ་ལས་འབདཝ་ད་ཡན་ལག་བདུན་པ། ད་ཡན་ལག་བདུན་པ་ནང་འབད་དགོཔ་ལས་ཏེ་ཕྱག་འཚལ་བ་མཆོད་པ་ཕུལ་བ་སྡིག་པ་བཤགས་པ་འདི་གཙོ་བོ་ཨ་ནི་གསུམ་འདི། ད་ཨ་ནི་གསུམ་འབདཝ་ད་ལུ་ད་ང་བཅས་ར་བྱ་བྱ་ཆོས་སྤྱོད་ལུ་གཡེངས་ཟེར་དགོཔ་ལས་ད་ཨ་ནི་ཡན་ལག་བདུན་པ་འདི་གནམ་མེད་ས་མེད་གཙོ་བོ་སྟོན་དགོ་པ་བཀའ་གདམས་ནང་ལུ། ད་ཡན་ལག་བདུན་པ་འདི་གཙོ་བོ་སྟོན་མི་འབདཝ་ལས་ཏེ་གཙོ་བོ་འདི་ཏེ་ང་བཅས་ར་བཤགས་སྦྱང་འདི་ལུ་གཙོ་བོ་སྟོནམ་ཨིན་པས། བློ་སྦྱང་གི་རིམ་པ་འདི་ལུ་གཙོ་བོ་སྟོནམ་ཨིན་པས། ཨ་ནི་སྟོན་མི་འབདཝ་ལས་ཏེ་ཕྱག་འཚལ་ནི་སྐོར་ར་རྐྱབ་ནི་མཆོད་པ་ཕུལ་ནི་སྡིག་པ་བཤགས་ནི་འདི་ལུ་གཙོ་བོ་སྟོན་ཏེ་འགྱོ་དགོཔ་ལས་ཏེ་བྱ་བྱ་ཆོས་སྤྱོད་ལུ་གཡེངས་ཏེ་འགྱོཝ་མས་པ། ཏེ་དོན་དག་མེད་པའི་གི་བྱ་བྱ་འདི་མེན་མས་པ་ཏེ། ཨིན་མས། ཏེ་དོན་དག་མེད་པའི་བྱ་བྱ་འདི་མེན་མས། ཨིན་རུང་ཡང་ཕར་གནས་ལུགས་ཁོ་ར་ངོ་མ་འདི་གོ་མི་དགོཔ་ལས་ད་ཨ་ཙི་ཅིག་ད་ཨ་ནི་གི་ཀྲབ་ཀྲུབ་འབད་ནི་མངམ་འདྲཝ་ཅིག་འབད་བ་ཅིན་ཏེ་མཉམ་བཞག་འདི་ལུ་གནོདཔ་ཨིན་མས་པ། ཨ་ནི་གིས་མེན་མས། ད་ཨ་ནི་འབདཝ་ད་ལུ་བྱ་བྱ་ཆོས་སྤྱོད་ལ་གཡེངས་ཟེར། ཏེ་ད་དེ་སྔགས་ཀྱི་ས་མ་འདི་སྟོང་ཟེར་མས་པ། ཨིན་མས། ཏེ་དེ་ལས་ཨ་ལས་ལོག་ཕྱག་རྒྱ་ཆེན་པོ་འདི་ཞུ་བའི་སྒོ་ལས་ཧེ་མ་བཀའ་གདམས་ཀྱི་ཁྲོད་དུ་འདུས་པའི་གི་བག་ཆགས་ཅིག་ཡོདཔ་ཏེ་བྱ་བྱ་ཆོས་སྤྱོད་ཀྱི་སྒོ་ནས་ཨིན་མས། ཏེ་ཡན་ལག་བདུན་པ་ལ་སོགས་པ་གཙོ་བོ་སྟོན་ནི། ཏེ་ཨ་ནི་འབད་བའི་སྒོ་ལས་ཧེ་མ་གི་ཏེ་ད་རྗེ་བཙུན་གྱི་ཞབས་ས་ལས་ཏེ་དེ་ལས་བསྲེ་འཕོ་གནད་ཀྱི་མཚམས་སྦྱོར་གྱི་ཉམས་ལེན་འདི་ཚུ་ཞུ། འདི་ཚུ་ཏེ་ཉམས་སུ་ལེན་པའི་སྒོ་ལས་ཧེ་མ་གི་ཏེ་ད་སྒྲུབ་མི་འདི་ཚུ་ཡང་ཏེ་ད་གན་སུ་ཅན་མེདཔ་འགྱོ། ཏེ་ད་ལྟོ་ཕྱག་རྒྱ་ཆེན་པོའི་གི་རྟོགས་པ་འདི་ཏེ་རང་གི་རྒྱུད་ལུ་ཤར་མ་ཅིག་འཁྲུངས་མ་ཚུགསཔ་ད་ལུ་ཐུགས་མ་བདེ་ནས་ཟེར། དེ་ལས་ཝའི་ག་དེ་སྦེ་ན་ད་སྨོ། ཧེ་མ་གི་འདི་ག་ར་ཏེ་གན་སུ་ཅན་མེད་པར་སྦེ་ད་ཏེ་ཚར་ཅིག་སྦེ་མར་ཉམས་འགྱོ། ད་ལྟོ་ང་གིས་བསྲེ་འཕོ་གནད་ཀྱི་མཚམས་སྦྱོར་སྒོམ་མི་ཟེར་ཉམས་ལེན་འབད་དེ་གིས་ཏེ་ད་ང་བཅས་ར་ དོན་ཐུན་མོང་མ་ཡིན་པ་ཅིག་ངེའི་རྒྱུད་ལུ་ཤར་ནི་མིན་ནུག་ཟེར་ཐུགས་མ་བདེ་བར་ང་ལ་སྒོམ་གྱི་སྐལ་བ་མེད་པ་ཡིན་ནམ་ཟེར་བ་ཨིན། ད་ང་ཕྱག་རྒྱ་ཆེན་པོ་སྒོམ་པའི་གི་སྐལ་བ་མེདཔ་ཨིན་ན་མནོ་སྟེ་གི་སྦེ་ཏེ་དེས་ན་བཀའ་གདམས་ཀྱི་བླ་མ་རྣམས་ཀྱི་སར་འགྲོ་གིན་པ་ཨིན། ད་ང་གིས་དེ་སྦེ་སྡོད་པ་ཅིན་འདི་ག་ནི་ཚུགས་ཅི་མིན་ནུག་མས། ཧེ་མ་གི་ཏེ་བྱ་བྱ་སྤྱོད་སྤྱོད་ཀྱི་རིམ་པ་འདི་བཞག། ད་ལྟོ་གི་ཕྱག་རྒྱ་ཆེན་པོ་སྒོམ་མི་ཟེར་དེ་གི་གྲུབ་འབྲས་ཅིག་ང་ལུ་ག་ནི་མེད། ད་དེ་སྦེ་སྡོད་པ་ཅིན་ཏེ་ག་ནི་ཚུགས་ཅི་མེདཔ་འགྱོ་ནི་མས། གཉིས་མེད་སེང་གེ་ཅིག་འོང་ནི་མས་ཟེར། ད་དེ་བ་འདི་ང་ར་ལོག་སྟེ་ར་ཏེ་ཧེ་མ་གི་བཀའ་གདམས་ཀྱི་བླ་མ་དགེ་བའི་བཤེས་གཉེན་འདི་ཚུ་གི་ཞབས་ས་ལུ་ཡར་འགྱོ་དགོ་ན་མནོ་ཡི་ད་ཨིན་ཟེར་མས་པ་ཏེ། མནོཝ་ད་ལུ་ད་རུང་ཡང་ཐུགས་དགོངས་བཏང་ཡི། ཚར་གཅིག་མནོ་བསམ་ད་རུང་ཨའི་ཟེར་ཏེ་ཐུགས་རྗེ་ཅིག་གནང་འབདཝ་ད་ལུ་ངའི་བླ་མ་རྗེ་བཙུན་འདི་སངས་རྒྱས་ཨིན་ཟེར། ད་ངེའི་བླ་མ་རྗེ་བཙུན་སངས་རྒྱས་ཨིན། ད་ཁོང་གིས་ང་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་གདམས་ངག་ནང་ལུ་རྗེ་བཙུན་མི་ལ་གིས་ཏེ་ཆོས་རྗེ་དྭགས་པོ་ལུ་ཕྱག་རྒྱ་ཆེན་པོ་སྒོམ་དུས་སུ། ལུས་ངག་དགེ་སྦྱོར་མ་བརྩོན་ཞིང་། མི་རྟོག་ཡེ་ཤེས་ཡལ་ཉེན་ཡོད་ཟེར་མས་པ། ད་ཨ་ནི་ད་ང་བཅས་ར་ཕྱག་ཆེན་སྒོམ་མི་གཙོ་བོ་ཁོ་ར་སྒོམ་པ་དེ་ར་གཙོ་བོ་བཏོན་ཏེ་འགྱོ་བའི་སྒང་ལས་ཏེ་ཕྱག་རྒྱ་ཆེན་པོ་འདི་གཙོ་བོ་བཏོན་ཏེ་སྒོམ་མི་སྒང་ལས་ལུས་ངག་གི་དགེ་སྦྱོར། ལུས་ཀྱི་སྒོ་ནས་ཕྱག་འཚལ་ནི་སྐོར་ར་རྐྱབ་ནི། ངག་གི་སྒོ་ནས་ང་བཅས་ར་བཟླས་བརྗོད་འདི་ཚུ་ཚང་མི་ཚུགས་པ་སྨོ། ཙ་ཡི་དྲོ་པ་ཆུ་ཚོད་2 དང་3 ལས་ལོང་དེ་ལས་ཡར་ལས་མར་ལྷ་ཡི་རྣལ་འབྱོར་འདི་ཚུ་ཙ་ཡི་དེ་ལས་ཏེ་རིམ་པ་བཞིན་དུ་སྦེ་ཡར་ལས་མར་བཏང་དེ་ལས་ཏེ་དེ་གིས་མི་ཚར་བར་སྡོདཔ་མས་པ་ཏེ། ཨ་ནི་འབདཝ་ད་ལུ་ལུས་ངག་གི་དགེ་སྦྱོར་འདི་བརྩོན་ཏེ་ཡར་འགྱོ་བ་ཅིན་དེ་ལས་གཙོ་བོ་ཁོ་ར་ཕར་མཉམ་བཞག་འདི་ལུ་ཏེ་བརྩོན་ནི་གི་དུས་ཚོད་འདི་ཨ་ནཱ་ལུ་འགྱངས་ཏེ་འགྱོཝ་མས་པ། ཏེ་ཨིན་མས། ད་ང་བཅས་ར་བལྟ་མས་ཏེ། ད་མི་གིས་ང་བཅས་ར་ད་ད་རེས་ནངས་པ་མང་ཤོས་ཐུན་བཏང་མི་གིས་ཏེ་ད་ཐུན་བཏང་མི་ཟེར་སླབ་ད་ལུ་ང་བཅས་ར་མར་རྡོ་རྗེ་གདན་གྱི་མཆོད་རྟེན་གྱི་རྩ་བར་བལྟཝ་ད་ཤེས་པས་ལགས། ཏེ་ང་བཅས་ཀྱི་ཨ་ནི་གསང་སྔགས་ཀྱི་ཆོས་འབད་མི་ཚུ་ནང་ར་ཨ་ནི་བྱ་བྱ་གི་ཆོས་སྤྱོད་འདི་མང་སུ་ཅིག་འདུག། གསང་སྔགས་ཀྱི་ཆོས་འབད་མི་ཚུ་ནང་ཏེ་སྐོར་ར་རྐྱབ་པའི་ལོ། མཎྜལ་བསག་པའི་ལོ། ཕྱག་འབུམ་བཏོན་མི་ལོ། ག་ཅི་ད་ལྟོ་ར་སྤྱན་རས་གཟིགས་ཀྱི་སྒོམ་བཟླས་བཏང་མི་ལོ། ད་ལྟོ་ར་འཇམ་དཔལ་དབྱངས་ཀྱི་སྒོམ་བཟླས་བཏང་མི་ལོ། ད་ལྟོ་ར་བདེ་མཆོག་གི་སྒོམ་བཟླས་ཨིན་ལོ། འཇིགས་བྱེད་ཀྱི་སྒོམ་བཟླས་ཨིན་ལོ་ཟེར་ཨ་ནི་བཟུམ་མའི་གི་བདག་བསྐྱེད་བསྐྱེད་རིམ་འདི་ཚུ་མ་ཚར་བར་ད་དཔེ་ཆ་པོ་ཏི་སྦེ་གདོང་ཁར་བཀལ་ལག་པར་ཁྱིམ་བཤད་དེ་གནམ་མེད་ས་མེད་ཐུན་བཏང་སྡོད་འོང་ལགས། ད་རུང་གཞན་ཨ་ནི་ང་བཅས་ར་མ་ཧཱ་ཡ་ན་ཟེར་མས་སྨོ། དེ་ལས་ཧི་ན་ཡ་ན་ཟེར་ཨ་ནི་ག་ཅི་ལོ། ད་ཐེག་དམན་གྱི་ཆོས་མེན་ཅིག་ད་ང་བཅས་ག་ཡང་ནང་པ་མེན། ཨ་ནི་ཚུ་ལྟ་ཤིག། མང་ཆེ་བ་སྒོམ་རྐྱབ་སྡོད་འོང་མས་ཏེ། བྱང་ཆུབ་ཤིང་གི་རྩ་བ་ལུ། བྱང་ཆུབ་ཤིང་གི་རྩ་བ་ལུ་ཨ་ནི་སྦེ་སྐེདཔ་དྲང་བསྲང་དེ་རུང་ད་ནང་ཁོག་ནང་སྒོམ་འདི་རང་རང་སོ་སོ་གི་ད་འགྲོ་སྟངས་མ་འདྲཝ་ལེ་ཤ་ཡོད་འོང་། ད་གཙོ་བོ་ཚུར་མདོར་བསྡུ་བ་ཅིན་ཏེ་ཞི་གནས་དང་ལྷག་མཐོང་ཨིན་པས་སྨོ། ད་ཨ་ནི་འདི་ཚུ་སྒོམ་མི་ལས་མང་ཆེ་བ་ཆོས་ལུགས་གཞན་གྱི་འདི་ཚུ་མཐོངམ་མས། ང་བཅས་ར་ཨ་ནི་གསང་སྔགས་ཀྱི་ཆོས་འབད་མི་བོདཔ་ལོ་འབྲུགཔ་ལོ་དེ་བཟུམ་སྦེ་ལ་དྭགས་ལོ་ཁུ་ནུ་ལོ་གར་ཞ་ལོ་པིར་ཏི་ལོ་ཟེར་ན་ཧི་མ་ལ་ཡ་གི་རི་རྒྱུད་འདི་ཚུ་ཏེ་དཔེ་ཆ་པོ་ཏི་རེ་ཉེ་བ་སྐད་འབག། དེ་ལས་ཏེ་ལ་ལུ་གིས་བཀའ་འགྱུར་ལྷག་པའི་ལོ། ཏེ་ལ་ལུ་གིས་ཕྱག་འབུམ་བཏོན་མི་ལོ། ལ་ལུ་གིས་ག་ཅི་ཐུན་བསག་པའི་ལོ་ཟེར་སྡོདཔ་མས་པ། ད་ཨ་ནཱ་ལུ་ཁྱད་པར་འདི་ཕྱེ་ཚུགས་པས་ལགས། ཏེ་ཨ་ནི་འབདཝ་ད་ལུ་དེ་ལས་ཏེ་ང་བཅས་ནང་ལུ་ཨ་ཙི་ཙི་སྤྲོས་པ་འདི་ཨ་ཙི་ཙི་མང་ར་མང་མས་པ། དེ་ལས་ཏེ་ཆོ་ག་བཏང་དེ་ལས་ཏེ་གཏོརམ་བཞེངས་ཡར་ལས་ཕར་བསྐྱལ། ཏེ་ཅི་ད་ཏེ་ང་བཅས་ར་དེ་གི་གནད་ཁག་དང་ཁུངས་འདི་ཚུ་ཤེས་པ་ཅིན་འདི་དངོས་གྲུབ་སྒྲུབ་པའི་གི་རྒྱུ་ཨིན་མས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་གསུངས་དོ་བཟུམ་སྦེ་གསང་སྔགས་རྒྱལ་པོ་རྒྱས་པས་གྲུབ་ཟེར། ཏེ་ཨ་ནི་སྦེ་མས། ད་དེ་མ་ཡིན་པར་ང་བཅས་ར་འཇིག་རྟེན་གྱི་དབང་དུ་བཏང་བ་ཅིན་ཏེ་འཇིག་རྟེན་པའི་གི་ལྷ་འདི་ཚུ་འབད་བ་ཅིན་ཏེ་མཆོད་པ་དང་བསྟོད་པ་རྫས་ཀྱི་སྒོ་ནས་ཁོང་ཐུགས་མཉེས་དགོ་ཟེར། འཇིག་རྟེན་མཆོད་དང་བསྟོད་པས་འགྲུབ་ཟེར་ཨོ་རྒྱན་གུ་རུ་རིན་པོ་ཆེ་གིས་གསུངམ་ཨིན་པས་སྨོ། ཏེ་དེ་མ་ཡིན་པར་ད་གཙོ་བོ་ང་བཅས་ར་ཉམས་ལེན་ངོ་མ་འདི་གུ་ལྷོད་པ་ཅིན་ཏེ་ད་རྗེ་བཙུན་མི་ལ་རས་པ་ལྟ་བུ། རྒྱལ་བ་རྒོད་ཚང་པ་ལྟ་བུ། ད་ཨ་ནི་བཟུམ་མའི་དགོ་ནི་ཨིནམ་འོང་ནི་མས་ལགས། ཧེ་མ་ང་བཅས་ཀྱིས་ཤེས་ཏེ་འབད་བ་ཅིན་ཏེ་བྲག་གི་གཤོང་བ་ཟེར་མི་འདི་ཚུ། ཏེ་ང་བཅས་ཡར་ཕ་ཇོ་སྡིངས་འགྱོ་བའི་སྐབས་ལུ་བྲག་གི་གཤོང་བ་ཟེར་གྱི་གཟིམ་ཅུང་འདི་མར་ཕ་ཇོ་སྡིངས་ལས་མར་ལས་ཡར་འགྱོ་ཅི་དང་པ་ར་བྲག་གི་གཤོང་གི་མཚམས་ཁང་འདི་འབད་དེ་འབད་ལགས། བྱམས་ལྷ་ཁང་གི་མཇུག་ར་ཨིན། ཏེ་བྲག་གི་གཤོང་གི་མཚམས་ཁང་ནང་ལུ་ག་ནི་མིན་ནུག། མཆོདཔ་ཟེར་ཕུལ་ནི་མིན་ནུག་རོགས་ཡ། མཆོད་བཤམ་ནཱ་འུ་ཅིག་འབད། ཏེ་ཁོ་ར་བཞུགས་ས་གི་མེ་སྒྲོམ་ཅིག་འབད། ཏེ་ར་དུ་སི་སི་སྦེ་མཆོད་བཤམ་ནང་ལུ་དཀར་མེ་ཟེར་གནམ་མེད་ས་མེད་ཕུལ་ནི་མིན་ནུག། ཏེ་ཇ་ཆང་ག་ནི་མིན་ནུག་པ་ལགས་ཨ་ནི་འདི་ཚུ། དེ་བཟུམ་སྦེ་ཧེ་མ་ད་ཅི་ང་ཡང་ལོ་རྒྱུས་སླབ་མི་སྒོམ་ཆེན་སྦོ་ཁུག་ཟེར་མི་འདི་ཨ་ནི་མར་ཁོ་ར་གི་ཨ་ནི་མཚམས་ཁང་ཅིག་མར་བྱག་གི་སྐེད་པ་ལུ་ཨ་ནེམ་ཅིག་ཡོད། ཏེ་ཨ་ནི་སྦེ་མཚམས་ཁང་ཨ་ནི་སྦེ་རྐང་ཆ་རམ་ཅིག་དེ་ནང་ལུ་ཁོ་སྡོད་ས་ནང་ལུ་མཆོད་བཤམ་ཟེར་འོང་མི་ག་ནི་མེད་རུང་དཔེ་ཆ་གི་ར་རོ་ཡང་ག་ནི་མིན་ནུག། ད་ཨ་ནི་སྦེ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་གང་ལྟར་ཨིན་ཡང་ཏེ་ཅི་སྟེ་ང་བཅས་ར་ད་ད་རེས་ནངས་པ་ཆོས་ཉམས་ལེན་འབད་ཡི་ཟེར་ག་ལས་ཏེ་གནམ་མེད་ས་མེད་སྤྲོས་པ་རྒྱས་དྲགས་ཏེ་གིས་སྦེ་དང་པ་ར་མཚམས་ཁང་དགའ་ཏོག་ཏོ་ཅིག་རྐྱབ་དགོ་པས་སྨོ། ཏེ་དེ་ནང་ལུ་ཆུ་མེ་ཏེ་རབ་བྱུང་བ་ཅིན་ག་རི་ལམ་མེ་རྩ་བ་ཡོད་པས། ད་ཨ་ནི་སྦེ་འབད་ཞིནམ་ལས་དེ་ལས་མཚམས་ཁང་ནང་ལུ་དེ་ལས་ཏེ་ང་བཅས་ར་བཞུགས་སྒོ་འབད་ས་གི་རྒྱལ་སྲིད་ཀྱི་ཐབ། ཆུ་ཚོད་བསྐོལ་ནི་གི་དེ་ལས་གི་ཛར། དེ་ལས་ང་བཅས་ར་ཊི་བི་ལྟ་ནི་གི་མཐུན་རྐྱེན། དེ་ལས་ནེཊ་ཝརཀ་དར་གསུམ། དེ་ལས་སྟབས་བདེ་ཏོག་ཏོ་སྦེ་འབད་ཞིནམ་ལས་ཏེ་མཚམས་ཁང་དེ་ཏེ་བེཌ་རུམ་ཟེར་སོ་སོ་ཅིག་སི་ཊིང་རུམ་ཟེར་སོ་སོ་ཅིག་ ཐུན་བཏང་ཟེར་སོ་སོ་ཅིག། ཀི་ཅན་ཟེར་སོ་སོ། ཐབ་ས་ཟེར་སོ་སོ་ཅིག། མགྱོནམ་འོངམ་ད་གི་མགྱོན་ཁྱིམ་ཨིན་ཟེར་ཏེ་སོ་སོ་ཅིག། ཕར་ཕྱི་ཁ་ལུ་སྤྲོ་ཁང་ཨིན་ཟེར་སོ་སོ་ཅིག་རྐྱབ་སྟེ་མས་པ། ད་ཨ་ནི་སྦེ་འབད་འབདཝ་ལས་ཏེ་མ་པ་གཙོ་བོ་དེ་ནང་ལུ་ཏེ་ག་ཅི་སྨོ་ཟེར་བ་ཅིན་ཏེ་དྲོ་པ་ལས་ཕྱི་རུ་ཚུན་ཚོད་ནང་འཁོད་ལུ་ཡོངས་འབྲེལ་ནང་ལུ་འཛུལ་དུས་ཚོད་མི་ཐོབ་པས། ཏེ་ཆོས་བཤད་ཉན་མི་ལོ། རང་གིས་ག་ཅི་གོ་ཅི་ཕར་བཤད་པའི་ལོ་ཟེར་འབདཝ་ད་ལུ་དེ་ལས་ཏེ་བྱ་ཆ་ཆོས་སྤྱོད་མེན་མས། ད་ཏེ་བྱ་ཆ་རྣམ་གཡེང་གི་ངང་དུ་ལུ་ཏེ་འགྱོཝ་མེན་ན་ཟེར་གྱི་དོགས་པ་ཅིག་ཏེ་ང་རའི་སེམས་ཁ་ལུ་འཆརཝ་ཨིན་མས་ལགས། ད་བྱ་ཆ་ཆོས་སྤྱོད་ལུ་ར་ཨིན་ད་འདི་ལུ་ཡང་བཏུབ་པས་པ། ཏེ་དྲོ་པ་ཆུ་ཚོད་3་དེ་ཅིག་ལས་ལོང་། བསགས་སྦྱང་གི་རིམ་པ་འདི་ཚུ་འབད། ཕྱག་བསག་ནི་ཡོད་རུང་མཎྜལ་བསག་ནི་ཡོད་རུང་ཡིག་བརྒྱ་བསག་ནི་ཡོད་རུང་ཨ་ནི་བརྩོན། ཏེ་ཉི་མ་དེ་ལས་ཏེ་ཕྱི་ཁ་ལས་ཕར་སྐོར་ར་མཆོད་རྟེན་ཡོད་པ་ཅིན་སྐོར་ར་རེ་རྐྱབ། རྒྱལ་བའི་གསུང་རབ་རེ་ལྷག། དཔེ་ཆ་རེ་ལྷག། རྣམ་ཐར་རེ་ལྷག། དེ་ལས་ཕྱི་རུ་ཁམས་ཅིག་ལས་ཏེ་གསོལ་ཁ་འདི་བཏང་། ཏེ་ཕྱི་རུ་གི་གྲངས་མ་མདོ་ཚིག་སྒྲུབ་སྲུང་ཟློག་གི་རིམ་པ་འདི་ཚུ་གནང་འབད་རུང་ཡང་ཡུདཔ་ཅིག་ཧ་ལམ་ཅིག་དེ་ལས་ཏེ་དགོན་པ་སྡོད་པའི་གི་གོ་ཆོད་ནི་བཟུམ་ཅིག་འདུག་ལགས། ད་དེ་མ་ཡིན་པ་ཏེ་ད་རེས་ནངས་པ་གི་དབང་དུ་བཏང་བ་ཅིན་ཏེ་དྲོ་པ་ཡར་ལོངམ་ཅིག་དེ་ལས་ཏེ་ང་བཅས་ར་ཡོངས་འབྲེལ་ནང་ལས་མར་ཏེ་ཝའི་མེ་སེཇ་ག་ཅི་འོང་ཡི་ག། དེ་ལས་ཏེ་ག་ཏེ་གུ་ཏེ་མེད་པའི་འཛམ་བུ་གླིང་གི་གནས་ཚུལ་ཡོངས་འབྲེལ་ནང་ཐོན་འོང་མས་ཏེ་སྨོ་ཤིག་ལགས། ད་ཨ་ནཱ་འཛུལ་དགོ་ནི་རང་གིས་ཤེས་པས་པ་ལགས། རང་བཟུམ་ཅིག་ར་འབད་རུང་ཡང་ད་དཔེ་ཆ་ཅིག་ལྷག་འཕྲོ་ཐུན་ཅིག་བཏང་འཕྲོ་ར་དེ་ལས་ཡོངས་འབྲེལ་ཕེསི་བུཀ་ཅིག་ནང་འཛུལ་སོ་ཤིག། ད་ཨ་ནཱ་ལས་ཐོན་སོ་སོ་ནང་འཁོད་ལུ་ཆུ་ཚོད་3-4་ག་དེ་སྦེ་འགྱོ་ཡི་ན་ར་མི་ཤེས་པས། ད་ཨ་མི་རི་ཀ་ག་ཅི་འབད་དེ་ག། རྒྱ་གར་ནང་ག་ཅི་འབད་དེ་ག། རྒྱལ་བ་རིན་པོ་ཆེ་གིས་ག་ཅི་གསུངས་ནུག་ག། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་རྒྱལ་བ་རིན་པོ་ཆེ་གིས་ད་ཅི་དབྱིན་ཟླ་གཉིས་པའི་ནང་ལུ་དེ་ལས་ཏེ་རྒྱ་གར་ཨ་ལུ་ཅིག་དང་གཅིག་ཁར་ཏེ་རྒྱལ་བ་ཟེར་མི་འདི་བྱང་ཆུབ་སེམས་དཔའ་ཨིན་མས་སྨོ། བྱང་ཆུབ་སེམས་དཔའི་གི་མཛད་པ་འདི་མི་གིས་ཧ་མ་གོ། རྒྱལ་བ་རིན་པོ་ཆེ་འཕགས་པ་སྤྱན་རས་གཟིགས་སྐུ་དངོས་ཨིན་པས། ཏེ་དེ་ལས་སེམས་ཅན་ལུ་བརྩེ་བ་ཏེ་ད་ག་དེ་ར་ཕྱད་རུང་ཏེ་ཕ་གཅིག་པའི་གི་བུ་བཟུམ་སྦེ་ཏེ་ད་ཁོ་རའི་གི་ཏེ་ད་སྐུ་གཟུགས་ལས་འཁྲུངས་འཁྲུངས་མི་གི་བཟུམ་སྦེ་ཏེ་བྱམས་སྙིང་རྗེ་ཚད་མེད་པའི་གི་བདག་ཉིད་ཅན། ཏེ་བྱང་ཆུབ་སེམས་དཔའི་གི་མཛད་པ་འདི་ཚུ་ལུ་ད་ད་རེས་ནངས་པ་མི་གི་ཆོས་ལུགས་ཀྱི་འཐེན་འཁྱེར་མི་རིགས་ཀྱི་འཐེན་འཁྱེར་དེ་ལས་བརྟེན་ཏེ་ཏེ་དོན་དམ་མེད་པའི་གི་ཏེ་རྒྱལ་བའི་མཛད་པ་ལུ་སྐུར་པ་བཏབ་སྟེ་གི་སྦེ་ཨ་ནི་སྦེ་འགྱོ། ད་ཨ་ནི་འབདཝ་ལས་ང་བཅས་ར་བླམ་ཆོསཔ་འདི་ཚུ་ཡང་ཏེ་ད་ག་ར་ཨ་ནི་ཡོངས་འབྲེལ་ནང་འཛུལ། ད་ཨ་ནི་གི་དོན་དག་ལས་ཏེ་རྩོད་པ་རྐྱབ་པ་ཨ་ནི་སྦེ་ཨིན་མས་ལོ་གོ་དེ་སྦེ་ཨིན་མས་ལོ་ཟེར། དེ་ལས་ཨ་ནི་འབདཝ་ད་ད་ང་འབད་བ་ཅིན་དུས་ཚོད་འདི་ཧ་ལམ་ཏེ་དང་ཕུ་འབད་བ་ཅིན་བྱ་ཆ་ཆོས་སྤྱོད་ལུ་ཨིན་དོ་མས་པ། ད་བྱ་ཆ་ཆོས་སྤྱོད་ལུ་ཨིན་མི་འདི་འདི་བཏུབ་པས་ཟེར་མནོཝ་མས། ད་བསགས་སྦྱང་ཨིན་མས་སྨོ། ཚོགས་བསགས་ནི་དང་སྒྲིབ་པ་སྦྱང་ནི། ད་ཚོགས་བསགས་སྒྲིབ་པ་དག་པའི་ལག་རྗེས་འདི་མེད་པ་ཅིན་ཏེ་ཆོས་ཉིད་ཀྱི་བདེན་པ་འདི་རྟོགས་མི་ཚུགས་པས། ད་ང་བཅས་ར་ཏེ་ད་ང་བཅས་ར་ཨ་ལི་ཀ་ལི་གི་རྒྱུད་ལས་གསུངས་དོ་བཟུམ་སྦེ་ཏེ་ད་བརྗོད་བྲལ་ལྷན་ཅིག་སྐྱེས་པའི་ཡེ་ཤེས་ནི། ཚོགས་བསགས་སྒྲིབ་པ་དག་པའི་ལག་རྗེས་དང་། རྟོགས་ལྡན་བླ་མའི་བྱིན་རླབས་ཁོ་ན་ལས། ཐབས་གཞན་བསྟེན་པ་རྨོངས་པ་ཤེས་པར་བྱ་ཟེར་གསུངས་དོ་བཟུམ་སྦེ། ད་ད་རེས་ནངས་པ་འབད་བ་ཅིན་ཏེ་བསགས་སྦྱང་ཡང་མེན་མས། ཏེ་རྣམ་གཡེང་གི་ངང་ལུ་སྦེ་ད་ཨ་ནི་སྦེ་ད་རང་ལས་དཔེ་ཆ་ལྟཝ་ད་ཤེས་པས་པ་ལགས། ཏེ་རང་ཡང་ད་དཔེ་ཆ་ཤེས་མི་ཅིག་ཨིན་ཟེར་དཔེ་ཆ་ལྷག་དགོཔ་ལེ་ཤ་འདུག་ལགས། ད་ཡོད་རུང་ཡང་ཏེ་ད་ཡོངས་འབྲེལ་ཅིག་ནང་འཛུལ་འབད་བ་ལས་དེ་ལས་དུས་ཚོད་འདི་ཨ་ནཱ་ལུ་ཟ་འགྱོ། ཏེ་དེ་ནང་ལས་ཐོན་འབདཝ་ལས་ཏེ་དེ་ལས་ཏེ་མིག་ཏོ་ཡང་རབ་རིབ་ཏེ་རྣམ་ཅོ་ཡང་གོ་མ་གོ་ཏེ་དོན་དག་ག་ནི་མེད་པའི་གི་ཚ་གྱང་ལང་། འཛམ་བུ་གླིང་གི་ཇུས་གཏོགས་འབད་བ་ད་རེས་ཨ་ནཱ་ཨ་ནི་སྦེ་ཨིན་མས་ལོ་སྨོ་ཟེར། ཡ་ར་ཤི་ཡ་དང་ཡུ་ཀེ་རེན་ཨ་ནི་སྦེ་ཨིན་མས་ལོ་མེན་ན་ཟེར། ཕར་རྒྱ་ནག་དང་ཏའེ་ཝན་ཨ་ནི་སྦེ་ཨིན་མས་ལོ་མེན་ན་ཟེར། ཨིན་མས། དེ་ལས་པ་ཀི་སི་ཐན་ཨ་ནི་སྦེ་ཡར་སོང་ནུག་ལོ་མེན་ན་ཟེར་གྱི་བྱིའུ་འཐབ། ཏེ་ཨ་ནི་སྦེ་འབད་འབདཝ་ལས་ཏེ་ང་བཅས་ཀྱི་མི་ཚེ་འདི་ཏེ་ཨ་ནེམ་ཅིག་ནང་ལས་ཕར་ཏེ་ས་མ་འདི་སྟོང་ཟེར་མི་འདི་ཨ་ནི་མེན་ན་མནོཝ་ཅིག་འདུག་ལགས། ཏེ་གང་ལྟར་ཡང་ད་འདི་ཚུ་ང་བཅས་ར་སྤྱིར་བཏང་གི་ང་ར་ལས་དཔེ་བཞགཔ་འདི་ཨིན་མས་ལགས། ཏེ་ད་ཨ་ནི་སྦེ་འགྱོ་དོ་མེན་ན་ཟེར། ད་ཨ་ནི་འདི་ཚུ་ལུ་ང་བཅས་ཀྱིས་ཨ་ཙི་ཙི་གཟབ་གཟབ་འབད་དགོ་པས། མི་རང་ལས་ར་འགོ་བཙུགས་ཏེ་ལགས། ད་ང་ར་བཟུམ་ཅིག་འབད་རུང་དཀའ་ངལ་ཆེ་ཤོས་འདི་ཨ་ནི་ཨིན་ང་ལུ། ད་ཡོངས་འབྲེལ་དང་ཨ་ནི་འདི་ཚུ་ནང་ཕར་འཛུལ་ཡུ་ཊུབ་ནང་ཕར་འབད་འབདཝ་ལས་ཏེ་དེ་ལས་གཅིག་གི་རྒྱབ་ལས་གཅིག་ཐོན། གཅིག་གི་རྒྱབ་ལས་གཅིག་ཐོན་སྨོ། དེ་ལས་ཏེ་ཕར་ཨ་ནི་སྦེ་འཛུལ་བ་ལས་ཏེ་དེ་ལས་ཏེ་ཨ་ནཱ་ལུ་ཡེངས་ཏེ་གི་འགྱོཝ་མས་པ། ད་གློག་བརྙན་ཅིག་བལྟ་བ་ཅིན་གློག་བརྙན་གཅིག་གི་རྒྱབ་ལས་གཅིག་ཐོན་ཏེ་འགྱོཝ་མས། གནས་ཚུལ་ཅིག་བལྟ་བ་ཅིན་གནས་ཚུལ་གཅིག་གི་རྒྱབ་ལས་གཅིག་ཐོན་ཏེ་འགྱོཝ་མས། ཨིན་མས། ད་ཨ་ནི་སྦེ་ཨིན་མས་ལགས། ད་ལ་ལུ་ཅིག་ད་ང་བཅས་ར་བལྟ་མས། ཊིཀ་ཊོཀ་ད་ཨ་ནི་འདི་ཚུ་ནང་ལུ་ཨིནསི་ཊ་གརམ་འདི་ཚུ་ནང་ལུ་ཕྱི་རུ་ཞག་མ་ཉལ་བར་ཏེ་ལའིབ་སྦེ་ད་ཨ་ནི་སྦེ་སྡོད་མི་འདུག། ནུབ་གཅིག་པུ་དེ་ནང་འཛུལ་ཨ་ལུ་འདི་ཚུ་ད་མང་ཤོས་ཆེ་བ་ན་གཞོན་འདི་ཚུ་ཨིན་མས་ལགས། གཅིག་གིས་གཅིག་ལུ་འདྲཝ་མ་འདྲཝ་ག་ཅི་གོ་ཅི་སླབ་ཞབས་ཁྲ་རྐྱབ་ག་ཅི་ཐོན་ན་ཨ་ནི་སྦེ་ཕྱི་རུ་ཞག་མ་ཉལ་བར་ད་ཨ་ནི་སྦེ་དེ་ལས་ཏེ་ཉི་མ་ཆོས་བཏང་མ་ཚུགས། ད་ཨ་ནི་སྦེ་སྡོད་མི། ད་ང་བཅས་ར་ཆོས་འབད་མི་འབད་རུང་ཡང་ཨ་ནི་སྦེ་འགྱོ་དོ་འོང་ཟེར་མནོཝ་མས། རང་ལས་དཔེ་བཞགཔ་ད་ལུ་ཏེ་ཨ་ནེམ་ཅིག་གིས་ད་ཡ་དོན་དག་མེད་པའི་བློ་འདི་གིས་ད་ཆོས་རྗེ་དྭགས་པོ་ལྷ་རྗེ་གིས་ཨ་ནི་ད་ལོ་རྒྱུས་མར་འགྱོ་མ་ཚུགས་པས། ད་ནི་དུས་ཚོད་ཚང་སོ་ནུག། ད་ཨ་ནི་འབདཝ་ད་ལུ་ད་ད་རིས་ཀྱི་མཚམས་འདི་ཨ་ནཱ་བཞག་དགོ་ནི་མས་ལགས། ཏེ་ད་ཕྱག་རྒྱ་ཆེན་པོ་སྒོམ་དུས་སུ། ལུས་ངག་དགེ་སྦྱོར་མ་བརྩོན་ཞིང་ཟེར། མི་རྟོག་ཡེ་ཤེས་ཡིད་ཉོན་ཡིན་ཟེར་མི་འདི་ད་རུང་ཕྱག་རྒྱ་ཆེན་པོ་ག་ཏེ་སྒོམ་ནི་མེད་པ་ཅིན་ལུས་ངག་གི་དགེ་སྦྱོར་མ་བརྩོན་ཟེརཝ་མེན་མས། ཕྱག་རྒྱ་ཆེན་པོ་གཙོ་བོ་བཏོན་ཏེ་གིས་འབད་བ་ཅིན་ལུས་ངག་གི་དགེ་སྦྱོར་འདི་ཏེ་ཨ་ཙི་ཙི་མཚམས་ཚོད་འབད་དགོ་ཟེར་ཨིན་མས། མི་རྟོག་ཡེ་ཤེས་འདི་ཡལ་ཡི་ཟེར། ཏེ་ཕྱག་རྒྱ་ཆེན་པོ་སྒོམ་ནི་མེད་ཟེར་ལུས་ངག་གི་དགེ་སྦྱོར་བཞག་ད་པ་ཅིན་དེ་ལས་གཉིས་མེད་སེང་གེ་ཅིག་འབད་འོང་སྨ་རེ། ང་བཅས་ར་བོད་མཁས་པ་གིས་གསུངས་དོ་བཟུམ་སྦེ་གཉིད་མེད་སེང་གེ་གྱུར་པ་འཆི་ཁ་སོ་ཟེར་མི་ཅིག་ཡོད་པ། ཡང་ན་ཐོས་བསམ་འབད་དེ་གིས་སྦེ་སློབ་པའི་གི་གྲྭ་མ་འགྲིམ། ཡང་ན་སྒོམ་པ་རྐྱབ་སྟེ་གིས་སྦེ་ཏེ་ང་བཅས་ར་ཉམས་རྟོགས་ཀྱི་མྱུ་གུ་རྒྱུད་ལུ་མ་འཁྲུངས་མ། ཏེ་ཆོས་དང་འཇིག་རྟེན་ག་ཨིན་སོ་ཅི་མེད་པར་ཡང་ན་འཇིག་རྟེན་རྐྱབ་སྟེ་གིས་སྦེ་སྒོ་མ་ཐོན། ཡང་ན་ཆོས་ནང་ལུ་ཏེ་ང་བཅས་ར་ཏེ་ད་སློབ་པ་ཐོས་བསམ་གྱི་གྲྭ་འགྲིམ། ཏེ་ད་མཁས་པའི་གི་བྱ་བ་འབད་མ་ཚུགས། ཏེ་རྣལ་འབྱོར་པའི་གི་ཉམས་ལེན་འབད་དེ་གིས་སྒྲུབ་མཆོད་འགྲིམ་པ་ལ་སོགས་པ་རིམ་གཉིས་ཀྱི་རྣལ་འབྱོར་རྒྱུད་ལུ་སྐྱེ་མ་སྐྱེ་བ་ག་ཨིན་སོ་ཅི་མེད་པར། དེ་ལས་ཏེ་གཉིད་མེད་སེང་གེ་ཟེར་མི་འདི་ཨ་ནི་མས་པ། སེང་གེ་ངོ་མ་འདི་ཡར་ལས་མར་གཡུ་རལ་ལག་པ་ལུ་མདེའུ་བཞག་ཨ་ནི་འདི་ཚུ་ཡོད་ཟེར་མས་པ། ཏེ་ང་བཅས་ར་ཨ་ནི་གཉིད་མེད་སེང་གེ་འདི་འབད་བ་ཅིན་ཏེ་སེང་གེ་ཟེར་མིང་འབད་ས་སེང་གེ་ཟེར་སླབ་སྨོ། ཡང་ན་གཡུ་རལ་མེད། ཡང་ན་ལག་པ་ལུ་མདེའུ་བཞག་འདི་འདི་ཚུ་མེད། ཁ་མཆེཝ་མེདཔ་ལུ་སེང་གེ་ངོ་མ་མེན་པ་ཏེ། ཨ་ནི་བཟུམ་མས། ད་ཡང་ན་ཕྱག་རྒྱ་ཆེན་པོ་ཅིག་སྒོམ་སྟེ་གིས་སྦེ་ཏེ་ད་དེ་བྱུང་ཚུགས་པ་ཅིན་དེ་རབ་འདི་མས་ལགས། ཏེ་དེ་འབད་མ་ཚུགས་པའི་འོག་ལས་ང་བཅས་ར་ཚོགས་བསགས་སྒྲིབ་སྦྱང་གི་ཆོས་སྤྱོད་ཀྱི་བྱ་བ་ཡང་ན་ཀློག་པ་ཐོས་བསམ་ཡང་ན་སྤོང་བ་བསམ་གཏན་དེ་ཚུ་དེའི་ནང་དེ་ཉིད་ལས་ཏེ་ང་བཅས་ར་ད་ལྟོ་གང་ཟག་ལས་དང་པོ་པ་དེ་ཚུ་བློ་སྦྱང་དང་བསགས་སྦྱང་འདི་གནམ་མེད་ས་མེད་ཁག་ཆེ། ཨ་ནི་འདི་ཚུ་ལུ་ཏེ་ད་བརྩོན་དགོ་ནི་བཟུམ་ཅིག་འདུག་ཟེར་སྨོ། ད་ཨ་ནི་འབདཝ་ད་ལུ་ཞེས་གསུངས་པ་དེ་ཡིན་འདུག་ཟེར། ད་ནི་དམྱལ་བར་སོང་རུང་བླ་མ་དེ་རང་ལ་ལྟོས་པས་ཆ་བ་ཡིན། ཁོ་རང་མཁྱེན་སྙམ་པའི་བློ་བཅོས་མ་མ་ཡིན་པ་ཞིག་སྐྱེས་ནས་ཟེར། བློ་ཁེངས་ངེས་སུ་སྐྱེས་ནས་གསོལ་བ་བཏབ་པས་ཟེར། ད་ཨ་ནཱ་བཞག་གེ། གསོལ་བ་བཏབ་པས་ཟེར། ད་ཨ་ནི་གི་འཕྲོ་འདི་ད་རུང་ནངས་པ་ཏེ་ནཱ་ལས་མར་ཨ་ཙི་ཙི་ད་རུང་འཕྲོ་དགོཔ་བཟུམ་ཅིག་འདུག་ལགས། ལགས་སོ་ལགས། ད་ད་རིས་དོན་དམ་ཡིད་ཀྱི་བློ་མང་སུ་ཅིག་ཡར་སོ་སྨ་རེ།